ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་ནི་སྨོ་ལགས། ད་ཁ་ཙ་ཨ་ཁུ་ཁྲོ་ཐུང་འདི་གིས་ཏེ་རྟ་རྒྱུག་བཏང་ནི་གི་ལོ་རྒྱུས་སླབ་ད་ལུ་ད་སྲས་དགྲ་ལྷ་རྩེ་རྒྱལ་འདི་ཐུགས་མ་མཉེས་པར་སྦེ་འབད་ཞིནམ་ཏེ་ཁོ་རྟ་རྒྱུག་མི་བཏང་ཟེར་གི་ལོ་རྒྱུས་ཏེ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་གླུ་རྒྱབ་རྟེན་རྒྱལ་བ་རིགས་ལྔའི་མཛོད། མདུན་ན་མ་དང་མཁའ་འགྲོའི་གྲོང་། བདག་དང་འགྲོ་བ་རིགས་དྲུག་རྣམས། ས་བདེ་ཆེན་ཡུལ་དུ་ལམ་སྣ་དྲོངས་ཟེར་གསུངས་མི་ཤུལ། ད་ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་ཧོར་གྱི་རྒྱལ་ཁབ་ཨ་ཆེན་ཐང་དམར་གཞི་གླིང་གོང་མ་ཟེར་མི་འདི་ནང་ཨིན་ཟེར། སྡང་ཡིན་གྱི་དགྲ་བྱམས་ཆེ་འདི་ཚུ་སྡོད་སའི་གི་ས་གོ་ཁོང་གི་རྒྱལ་ཁབ་ནང་ཨིན་པས་ཟེར། ད་ང་དང་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ད་གདོང་མི་འགྱུར་སྤུ་བུ་གདོང་གི་དེ་ལས་འདི་རྒྱལ་རྒྱུད་ལས་འཁྲུངས་མི་གི་དེ་ལས་འདི་ཕམ་བཟང་མི་གི་རྒྱུད་པ་ལུ་དེ་ལས་འདི་བུ་ཚུ་སོ་དེ་བསོད་ནམས་མེད་པའི་གི་སྨོན་ལམ་མ་ཐེབས་པར་ད་ཨ་ནི་སྦེ་སྐྱེ་དགུ་གི་བུ་ཅིག་ང་ཨིན་ཟེར་སླབ་མས་ལགས། ད་ཕ་མེད་པའི་གི་ཨ་པ་གིས་བཀོ་བཞག་བཞགཔ་ཨ་པ་མེད་པའི་གི་བུ་ཚུ་ཏེ་ད་བུ་ཚུ་ཅིག་ང་ཨིན་ཟེར། ད་ཁྱེད་གླིང་དཀར་སྟོད་ཀྱི་དཔའ་བརྟུལ་ག་ར་འཛོམས་མི་ཆ་ཁྱབ་ཏེ་དེ་ནང་ལུ་གཉེན་ང་ལུ་གསན་ད་ཟེར་ལོ་རྒྱུས་མས། ང་བཅས་ནཱ་ཧོར་གྱི་གཡུས་ཁ་ལུ་འོང་སྟེ་གི་སྦེ་ཧོར་གྱི་དགྲ་འདི་ཚུ་ཕར་བཅོམ། ད་དེ་ལས་འདི་གི་དགྲ་འདི་ཚུ་ཕར་བསད། དེ་ལས་འདི་གི་ཤ་ལན་ཚུར་ལེན། དེ་ལས་མཚོན་ངར་མི་གི་མཚོན་ཆ་ངར་མི་གི་ཁ་ལོ་བསྒྱུར་ཏེ་གི་སྦེ་དེ་ལས་འདི་རང་སྙིང་ནང་ཟེར་བ་ཅིན་སེམས་ཁ་ལུ་ཡོད་པའི་གི་སེམས་ཁ་གི་བཟོད་མ་ཚུགས་མི་གི་དགྲ་བྱམས་ཆེ་འདི་ཚུ་ག་དེ་སྦེ་ཐལ་བར་བརླག་ཚུགས་ག། ག་དེ་སྦེ་འཇོམས་ཚུགས་ག་ཟེར་མནོ་བསམ་བཏང་སྟེ་སྦེ་འོང་། ནཱ་ཨ་ནི་སྦེ་ཉིན་མཚན་མེད་པར་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་སྡོད་པའི་གི་དུས་ཚོད་ནང་ཨིན་སོང་། ད་ནཱ་ལྷོད་དེ་གི་སྦེ་ད་ལྟོ་ཧོར་གྱི་གཡུས་ཁར་ལྷོད་དེ་གི་སྦེ་རོགས་ཀྱིས་ཐལ་བར་བརླག་ཚུགས་མི་གི་མདའ་འདི་ཕར་ར་བཞག། ཤ་བསད་ཚུགས་མི་གི་མདའ་ཅིག་ར་མ་རྐྱབ་ལས་ར། དེ་ལས་འདི་གཞན་ལུ་ངོམ་ཚུགས་མི་གི་རྟ་རྒྱུག་འདི་ཕར་ར་བཞག། དེ་ལས་འདི་རྟ་གི་འགྲོས་ཅིག་ར་ད་ལྟོ་ལེགས་ཤོམ་སྦེ་ངོམ་མ་ཚུགསཔ་ལས་དེ་ལས་འདི་ད་དགྲ་ལྷ་གི་ངོ་སོ་བསྟོད་ནི་ཨིན་ལོ་ཟེར། དེ་ལས་འདི་སྐྱིད་པའི་གི་རྟ་རྒྱུག་བཏང་ནི་ཨིན་ལོ་ཟེར། དེ་ལས་འདི་རྟ་འདོད་པའི་གི་བང་རྒྱུག་ད་ཨ་ནི་སྦེ་འགྲན་ཏེ་གི་སྦེ་ཏེ་རྟ་རླུང་རྒྱུག་སྟེ་རྒྱུག་ནི་ཨིན་ལོ་ཟེར། ད་ཏེ་དེ་ལས་ད་རྟ་རྒྱུག་བཏང་མི་གི་རྒྱལ་དེ་ཧོར་གྱི་ནང་ལས་ཐོབ་མི་གི་རྟ་ནོར་ཨ་ནི་འདི་ཚུ་རྒྱལ་སྦེ་བཙུགས་བཞག་སྦེ་གླིང་གི་རྟ་རྒྱུག་བཏང་དགོ་པས་ཟེར། དེ་ལས་འདི་དཔོན་ཁྲོ་ཐུང་འདི་གིས་ད་ཨ་ནི་སྦེ་ཏེ་ལོ་རྒྱུས་གསུངམ་ཨིན་པས་ཟེར་སླབ་མས། ལོ་རྒྱུས་གསུངས་འཆར་གཞི་འདི་ཚུ་བཏིང་སྟེ་གི་སྦེ་ཐག་བཅད་དེ་གི་སྦེ་ཨ་ནི་སྦེ་གསུངམ་ཨིན་པས་ཟེར། ཏེ་དེ་ཚུ་རྟ་མ་རྒྱུག་པའི་གི་ཧེ་མ་ལས་ར་དེ་ལས་ཏེ་དེ་གི་རྒྱལ་འདི་ང་བཅས་སྟག་རོང་གིས་ཐོབ་ཆོག་ཆོག་སྦེ་ཨིན་ཟེར་མནོ་བསམ་བཏང་སྟེ་གི་སྦེ་ཁྲོ་ཐུང་གིས་དེ་སྦེ་གསུངམ་ཨིན་པས་ཟེར་སླབ་མས། ད་ག་དེ་སྦེ་ཨིན་རུང་ཨིན་ག་དེ་སྦེ་ཨིན་རུང་ཨིན་ང་དགྲ་ལྷ་རྩེ་རྒྱལ་འདི་རྟ་རྒྱུག་བཏང་དགོ་པའི་དོན་དག་ག་ནི་མེད། ང་རྟ་རྒྱུག་བཏང་ནི་གི་མནོ་བསམ་ར་མེད་ཨིན་ཟེར། ང་ཕ་རྒྱ་ཚ་ཞལ་དཀར་གཤགས་མི་འདི་གི་ཤ་ལན་འདི་མ་ལེན་ཚུན་ཚོད་ཀྱི་བར་ན་གུ་ལུ་བུ་དགྲ་ལྷ་རྩེ་རྒྱལ་ང་རའི་གི་བསམ་པའི་དོན་འདི་མ་འགྲུབ་ཚུན་ཚོད་ཀྱི་ནང་འཁོད་ལུ་ང་རྟ་རྒྱུག་མི་བཏང་ཟེར། རྟ་རྒྱུག་བཏང་ཟེར་མི་འདི་དགའ་བའི་སྐབས་ཀྱི་ལོ་རྒྱུས་མེན། ངེ་གི་སེམས་ཁ་ལུ་ད་ལྟོ་ཚ་གྱང་མ་གཏོགས་ཅིག་ལུ་ངེ་གི་སེམས་ཁ་ལུ་སྡུག་བསྔལ་མ་གཏོགས་ཅིག་ལུ་སྐྱིདཔ་དང་དགའ་བ་ཟེར་མི་འདི་ག་ནི་མེད། དེ་འབད་ནི་འདི་གིས་ཉམས་དགའ་བའི་དུས་ཚོད་ཁར་འབད་ནི་གི་ལཱ་འདི་དེ་ལས་སྐྱོ་བའི་གི་དུས་ཚོད་ཁར་འབད་ནི་གི་ལཱ་རྩ་དང་སྤུ་ལས་མེད། དེ་འབད་ནི་འདི་གིས་ང་རྟ་རྒྱུག་མི་བཏང་པར་སྦེ་རང་ཐག་རང་གིས་བཅད་དེ་གི་སྦེ་སྡོད་ནི་ཨིན་ཟེར་ང་ཐག་ཆོད་སོ་ཡི་ཟེར། ང་ཧོར་གྱི་རྒྱལ་ཁམས་ནང་ལུ་རྟ་རྒྱུག་ངོམ་ནི་གི་དོན་དག་ག་ནི་མེད་ཟེར། ང་ཧོར་གྱི་རྒྱལ་ཁམས་ནང་ལུ་འོང་མི་འདི་རྟ་རྒྱུག་བཏང་སྟེ་གི་སྦེ་ཧོར་གྱི་མི་འདི་ཚུ་ལུ་རྟ་རྒྱུག་ངོམ་སྟོན་ནི་གི་དོན་དག་ལུ་སྦེ་འོངམ་མེན། དེ་འབད་ནི་འདི་གིས་ང་ངོམ་སྟོན་ཏེ་གི་སྦེ་རྟ་རྒྱུག་བཏང་དགོ་པའི་རྒྱུ་མཚན་མེད་ཨིན་ཟེར། ང་ར་གིས་འབད་ཚུགས་པ་ཅིན་ཨ་ནི་འབད་ཚུགས་མི་གི་མི་འདི་ཕར་ལས་ང་ར་གི་གདོང་བཟང་འོང་མི་གི་མི་འདི་དགྲ་བྱམས་ཆེ་འདི་ང་ར་གིས་གདོང་ཐུག་རྐྱབ་པ་ཅིན་ཨ་ནི་འདི་ཐལ་བར་བརླག་ནི་ཟེར། ཨ་ནི་འབད་ཚུགསཔ་སྦེ་ར་འབད་ནི་ཨིན་ཟེར། ང་ངོམ་པ་ཅིན་ཨ་ནི་ངོམ་ནི་ཨིན་ཟེར། དགྲ་གི་མགུ་ཏོ་འདི་ཚུར་ལེན་ཞིན་ན་སྦེ་ཏེ་ང་ངོམ་པ་ཅིན་ད་ཨ་ནི་སྦེ་ངོམ་སྟོན་ནི་ཨིན་ཟེར། དེ་མ་ཡིན་པའི་གི་ད་དགྲ་ལྷ་དཔང་བསྟོད་ནི་ཨིན་ཟེར། དགྲ་ལྷ་འདི་ཚུ་ལུ་ཐུགས་དགྱེས་ནི་གི་དོན་དག་ལུ་ཨིན་ཟེར། དམིགས་བསལ་གྱི་ལཱ་ཨ་ནི་བཟུམ་ཅིག་ཏེ་འབད་དགོཔ་ཅིག་ག་ནི་མེད་ཨིན་ཟེར། ད་དགྲ་ལྷ་ངོམ་ནི་གི་དོན་དག་ལུ་འབད་ས་ཅི་རུང་ ཏེ་དེ་ཅིག་ར་ཨིན་ཟེར་སླབ་མས། དུས་རྒྱུན་དུ་ར་དགྲ་ལྷ་འདི་ཚུ་ཆོས་སྐྱོང་འདི་ཚུ་ལུ་གསོལ་མཆོད་མ་ཆད་པར་ཏེ་ཕུལ་ཏེ་གི་སྦེ་ཡོད་ཟེར་སླབ་མས། ལྷ་གོང་མ་འདི་ཚུ་ལུ་ཆོས་སྐྱོང་སྲུང་མ་འདི་ཚུ་དང་དགྲ་ལྷ་འདི་ཚུ་ལུ་ང་ར་དལ་བའི་གི་དུས་ཚོད་ལུ་དུས་ཨ་རྟག་ར་ཨ་ནི་དགྲ་ལྷ་འདི་ཚུ་ལུ་གསོལ་མཆོད་འདི་ཚུ་དེ་ལས་མ་ཆད་པར་ཕུལ་ཡོད། དེ་འབད་ནི་འདི་གིས་གལ་ཆེ་བའི་གི་དུས་ཚོད་ནང་ལུ་ང་དགྲ་ལྷ་འདི་ཚུ་ལུ་མཆོད་པ་ཕུལ་ཏེ་གི་སྦེ་དུས་ཚོད་མ་ཁོམ། གཞན་གྱི་གདོང་ཁ་ལུ་ངོམ་སྟོན་ཏེ་གི་སྦེ་མ་ཚུགས་ཚུགས་ཅི་རུང་ར་ང་ར་དུས་ཨ་རྟག་ར་མཆོད་པ་ཕུལ་ཕུལ་ས་ར་གསོལ་མཆོད་ཕུལ་ཕུལ་ས་ར་སྡོད་སྡོདཔ་ཨིན། དེ་འབད་ནི་འདི་གིས་གཞན་ལུ་གདོང་ཁར་དཔའ་རྟགས་འགྱོ་ངོམ་སྟོན་ཏེ་གི་སྦེ་ཨ་ནི་སྦེ་འབད་མ་ཚུགས་ཚུགས་ཅི་རུང་ར་དུས་རྒྱུན་དེ་ལས་ཏེ་དེ་གི་དུས་ལུ་མཆོད་པ་ཕུལ་གསོལ་མཆོད་ཕུལ་སྡོད་ནི་འདི་གིས་ནམ་ཅིག་གི་ཚེ་ང་སྡུག་པའི་གི་དུས་ཚོད་ནང་ལུ་གལ་ཆེ་ཁག་ཆེ་དུས་ཚོད་ནང་ལུ་ང་དགྲ་ལྷ་འདི་ཚུ་ལུ་མཆོད་པ་ཕུལ་མ་ཚུགས་ཚུགས་ཅི་རུང་ར་དེ་ཚེ་གི་ཉིནམ་འདི་ལུ་ཏེ་དགྲ་ལྷ་འདི་ཚུ་གིས་ང་ལུ་རྒྱབ་སྐྱོར་མཛད་ར་མཛད་འོང་། ང་ལུ་ཁོང་ར་ཁོང་ཐོན་འོང་ཟེར། དེ་འབད་ནི་འདི་གིས་ང་ད་རེས་དམིགས་བསལ་སྦེ་དགྲ་ལྷ་ངོམ་ནི་གི་དོན་དག་ལུ་རྟ་རྒྱུག་མི་བཏང་། ཧོར་འདི་ཚུ་ལུ་ངོམ་སྟོན་ནི་གི་དོན་དག་ལུ་རྟ་རྒྱུག་མི་བཏང་། རྒྱལ་བཞག་སྟེ་གི་སྦེ་རྒྱལ་ཐོབ་ནི་གི་དོན་དག་ལུ་ང་རྟ་རྒྱུག་བཏང་དགོ་པའི་གི་རྒྱུ་མཚན་ག་ནི་ཡང་མིན་འདུག་ཟེར། ད་ཁྱོད་ཨ་ཁུ་ཁྲོ་ཐུང་ནཱ་ཉན་ད་ཟེར་སླབ་མས། ཁྱོད་མི་མི་འགྱུར་དེ་ནི་དཔོན་གྱི་རྒྱུད་པ་ཕ་བཟང་ཨིན་ཟེར་མས། ཁྱོད་ཨ་ནི་ཁྱོད་ཀྱིས་གླུ་དཔོན་ཁྲོ་ཐུང་ཁྱོད་ཀྱིས་གླུ་ལེན་པའི་གི་ངག་ནམ་མཁའི་རྒྱུད་ནས་ལེན་ཟེར་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ལེན་པའི་ལོ་རྒྱུས་མས། དེ་ལས་ཏེ་གླུ་འདི་རིམ་པས་ལེན་པས་ཟེར་སླབ་སོང་བ་གིས་གླུ་འདི་གི་ཚིག་འདི་རྒྱ་མཚོ་བཟུམ་སྦེ་ཟེར་གཏིང་ཟབ་དྲགས་སྦེ། དེ་ལས་ཏེ་གཏིང་ཟབ་པས་ཟེར་སླབ་སོང་བ་གིས་ཚིག་འདི་ཚུ་གནམ་མེད་ས་མེད་གོ་བརྡ་འཕྲོད་ཏོག་ཏོ་དང་ཚ་ཐང་ཐང་སྦེ་ཨ་ནི་སྦེ་མགྱོགས་དྲགས་སྦེ་རླུང་ལུ་འགྲན་ཏེ་གི་སྦེ་ད་ཨ་ནི་སྦེ་དེ་ལས་ཏེ་གླུ་འདི་ལེན་ལེན་འོངམ་ཨིན་པས་ཟེར་སླབ་མས། དེ་འབདཝ་ད་ལུ་ཁྱོད་ཀྱིས་གླུ་ལེན་མི་གི་ཚིག་འདི་ཚུ་ཡང་ཚིག་རྣོ་ར་རྣོ་ཡི་ཟེར་སླབ་མས། དོན་ནི་ཟབ་ར་ཟབ་པས་ཟེར་སླབ་མས། དེ་ལས་ཏེ་ཁ་གི་ཚིག་བརྗོད་སྒྲ་འདི་ཚུ་ཡང་དག་ར་དག་པས་ཟེར་སླབ་མས། དེ་འབདཝ་ད་ལུ་གླུ་ལེན་མི་གི་ཨ་ནི་གི་ནང་ན་གི་སེམས་ཀྱི་སྟེགས་བུ་འདི་འཛུལ་མ་སོང་སྨ་རེ་ཟེར་སླབ་མས། སྟེགས་བུ་འདི་སེམས་ཀྱི་མནོ་བསམ་བཏང་ས་འདི་ཕྱི་འགྱུར་སྦེ་ཡར་མ་སོང་ཟེར། ད་གཏམ་ཆུ་ཡི་གཞུང་ལུ་འདྲེན་ཟེར། ཏེ་གཏམ་འདི་ཁ་ལས་ཐོན་སོང་ཅིན་ཆུ་ཡི་གཞུང་བཟུམ་སྦེ་གཏམ་ནཱ་ལས་ཕར་འཕྲོ་མཐུད་དེ་གི་སྦེ་ལེབ་སླབ་རུང་སོབ་རུང་སླབ་རུང་སླབ་ཨ་ནི་སྦེ་འགྱོ་སྟེ་ར་སྡོད་འོང་སྨ་རེ་ཟེར། དེ་ར་མ་ཚད་ཏེ་ཁ་ལས་སླབ་པའི་གི་བློ་འདི་ཚིག་འདི་བདེ་ཏོག་ཏོ་ཡོད། ངག་གི་འགུག་འགྱུར་འདི་ཚུ་ག་དེ་སྦེ་ལས་ཡོད་ཟེར་ཅི་རུང་ར་ཚིག་འདི་ལས་ཐོན་འོང་མི་གི་དོན་དག་མེད་པ་སྦེ་བཅུད་ག་ནི་མེད་པ་སྦེ་སྟོང་གཏམ་ཨ་ནི་བཟུམ་འདི་སྦེ་བློ་འདི་སྦེ་ཁྱོད་ཨ་ཁུ་གིས་གསུང་ནི་ར་མི་འོང་སྨ་རེ་ཟེར། ཁྱོད་མི་སྦོམ་ཨིན་ཟེར། དེ་བཟུམ་སྦེ་ཁྱོད་ཀྱི་ཚིག་ཚ་དྲགས་སྦེ་ཡོད་མི་འདི་སྐྱུག་སི་རླུང་བཟུམ་སྦེ་འོང་མི་འདི་དེ་གི་དོན་དག་ག་ནི་མ་སྟོན་པར་རླུང་འུར་ཟེར་འཕུ་འོང་ཞིན་ན་རླུང་ནམ་མཁའི་སྟོང་པའི་སྦུག་ལས་ཡལ་དོ་བཟུམ་སྦེ་ཁྱོད་ཀྱི་ཁ་ལས་སླབ་མི་གི་ཚིག་འདི་དོན་དག་ག་ནི་མེདཔ་ཅིག་སྦེ་འབད་ནི་མི་འོང་སྨ་རེ་ཨ་ཁུ་ཟེར། དེ་ལས་དེ་བཟུམ་སྦེ་ཨ་མི་གི་གཟུགས་ཁ་ལུ་གོ་ཁྲབ་གྱོན་བཞག་དོ་བཟུམ་སྦེ་མ་འབད་ཟེར། དོན་ཧིང་ག་ནི་མེད། ཁ་ལས་ག་ཐོན་སྦེ་ཨམ་གྱི་དོན་དག་མེད་པའི་གི་ངུ་དོ་བཟུམ་སྦེ་མི་ག་ར་སེམས་ཅིག་ཁ་ཁ་སྦེ་ཨ་ནི་འབད་ནི་མི་འོང་སྨ་རེ་ཟེར། ཤིང་བཟུམ་ཅིག་བཞག་པ་ཅིན་ཤིང་སྦོམ་ཟེར་ཅི་རུང་ར་ནང་ན་གི་ཁོང་སྟོང་སྦེ་ནང་ན་རུག་རོ་སྦེ་ད་ཨ་ནི་སྦེ་འབད་ནི་མི་འོང་སྨ་རེ་ཨ་ཁུ་ཟེར། ད་ཨ་ནི་སྦེ་སླབ་མས། དེ་འབདཝ་ད་ལུ་ཨ་ཁུ་དགོངསམ་ཁྲེལ་ནི་མི་འོང་། ང་ཁྱོད་ཀྱི་ཚའོ་དགྲ་ལྷ་རྩེ་རྒྱལ་ངེ་གི་རྩེདམོ་བཟུམ་ཅིག་སྦེ་དགོད་བྲ་བཟུམ་ཅིག་སྦེ་ཨ་ཁུ་ལུ་ཞུ་དོ་སྨ་རེ་ཟེར། ཁྱོད་སྟག་རོང་དཔོན་ཁྲོ་ཐུང་ཨ་ཁུ་ཁྲོ་ཐུང་ཁྱོད་གནམ་མེད་ས་མེད་དཔོན་སྦོམ་ཨིན་ཟེར་སླབ་མས། ང་ཏེ་མ་པ་ཨིན་ནི་གེ་སར་རྒྱལཔོ་འདི་ཏེ་མ་བཞུགས་པ་ཅིན་ཏེ་དེ་གི་རྒྱལ་ཚབ་མ་པ་ར་ར་ཟེར་དགྲ་ལྷ་རྩེ་རྒྱལ་འདི་ལུ་ཕོགཔ་ཨིན། གོ་ས་གི་ཁ་ཐུག་ལས་སྦེ། ཏེ་དེ་འབདཝ་ད་ལུ་ཁྲོ་ཐུང་འདི་དཔོན་སྦེ་སྐུ་འཁོར་སྦེ་ལོ་རྒས་ཤོས་འབད་ནི་འདི་གིས་ཏེ་ཕམ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ཟེར་དགྲ་ལྷ་རྩེ་རྒྱལ་གྱིས་གསུངམ་ཨིན་པས། ང་ཨ་ལུ་ཆུང་ཆུང་ཨ་ལུ་མ་ཆུང་ཀུ་ཅིག་གིས་ཁྱོད་ཡར་དཔོན་སྦོམ་ཕམ་རྒས་ཤོས་ཨ་ཁུ་ལུ་ད་ཨ་ནི་བཟུམ་ཅིག་ལུ་ཞུཝ་ད་ལུ་ཞུ་ནི་གི་འོས་འབབ་ཡོད་དེ་གིས་སྦེ་ཞུཝ་འདི་མེན་ཟེར་སླབ་མས། ཏེ་དེ་འབད་ནི་འདི་གིས་ཁྱོད་ཐུགས་དགོངསམ་ཁྲེལ་ཏེ་གིས་སྦེ་དེ་ལས་ང་ལུ་བཀའ་བཀྱོན་མེདཔ་ཅིག་དེ་ལས་ཏེ་མཛད་དགོ་སྨ་རེ་ཨ་ཁུ་ཟེར་སླབ་མས་ལགས། ད་ཨ་ནི་བཟུམ་གྱི་ཏེ་རྩིགཔ་གི་ཤུལ་ལུ་ཟ་ཧྲ་ཧྲ་དུ་བཏང་ཟེར་སླབ་དོ་བཟུམ་སྦེ་ད་ཨ་ནི་བཟུམ་སྦེ་ང་བཅས་ར་ག་ཅི་ར་ང་བཅས་ར་གི་ནང་ན་ལུ་གོངམ་འདི་ཚུ་འཁྲུགས་པ་ཅིན་དཔོན་འདི་ཚུ་འཁྲུགས་པ་ཅིན་ཏེ་གོངམ་འདི་ཚུ་གི་ནང་ན་ལུ་བསམ་འཆར་མ་མཐུན་འཆར་གཞི་མ་མཐུན་པ་ཅིན་ཏེ་རྩིགཔ་གི་ཤུལ་ཟ་ཧྲ་ཧྲ་དུ་བཏང་ཟེར། ད་ཨ་ནི་སྦེ་ལྟ་མ་ང་བཅས་ཆ་ཁྱབ་བློ་ཁ་མ་མཐུན་ང་བཅས་ཆ་ཁྱབ་བསམ་འཆར་མ་མཐུན་པ་ཅིན་ དེ་གི་བེམ་འདི་ཕྱི་ཁ་ལུ་དགྲ་བྱང་ཕྱི་ལུ་མེན་པར་ང་བཅས་ར་གི་ནང་ན་ལུ་རང་མགོ་བརྡུང་མི་གི་ཐོ་སྦེ་འོང་ནི་ཨིན་སྨ་རེ་ཟེར་སླབ་མས། ནང་ན་ལུ་སྟབས་མ་བདེཝ་ཐོན་འོང་ཟེར་སླབ་མས། དེ་འབད་ནི་འདི་གིས་ཨ་ཁུ་ཁྱོད་ཀྱིས་ཐུགས་བཞེད་གནང་ཐངས་འདི་འཛོལ་ནི་མི་འོང་ཟེར། ང་སྲས་དགྲ་ལྷ་རྩེ་གི་ཧོར་ལུ་འོང་མི་འདི་ཧོར་ལུ་རྟ་རྒྱུག་རྒྱུགས་སྤྲོད་པ་རྟ་རྒྱུག་རྒྱུགས་ཕུལ་བ་སྦེ་འོངམ་མེན་ཟེར་སླབ་མས། ང་སྲས་དགྲ་ལྷ་རྩེ་གི་ཧོར་ལུ་འོང་མི་འདི་ཧོར་གྱི་རྒྱལ་ཁབ་འདི་ག་ར་མེདཔ་བཟོ་ནི་གི་དོན་དག་ལུ་འོངམ་མེན་ཟེར་སླབ་མས། ཧོར་གྱི་རྒྱལ་ཁབ་ནང་ཡོད་མི་གི་མི་སེར་ཡོད་ཚད་ཅིག་བང་ཅིག་བཙོང་མི་སེར་ཡོད་ཚད་ཅིག་ལུ་གནོདཔ་བཀལ་ཏེ་གི་སྦེ་དེ་ལས་ཧོར་གྱི་རྒྱལ་ཁབ་ཀྱི་ས་གཞི་ཨ་ནི་འདི་ཚུ་ས་ཆུ་མེ་རླུང་ག་ཅི་ར་འབྱུང་བ་བཞི་ཨ་ནི་འདི་ཚུ་ག་ར་ལུ་གནོདཔ་བཀལ་ཏེ་གི་སྦེ་མེདཔ་བཟོ་ནི་སྦེ་འོངམ་མེན་ཟེར། ང་ཧོར་གྱི་རྒྱལ་ཁབ་ནང་འོང་དགོ་མི་འདི་ཨ་ནི་བདག་ཨིན་དགྲ་བྱང་ཆུབ་ངོ་མ་འདི་ག་སྨོ་ཟེར་བ་ཅིན་ཧོར་གུར་དཀར་རྒྱལ་ཁོ་ཨིན་ཟེར་མས། ཁོ་གིས་གཙོས་པའི་གི་ཁོ་གི་འོག་ལུ་བློན་པོ་ཡོད། ཨ་ནི་གླིང་ལུ་དགྲ་བྱང་ཆུབ་བཟུང་འོང་མི་གི་ཨ་ནི་ཆ་ཁྱབ་འདི་རྩ་ར་རྩ་མེད་བཏང་ནི་གི་དོན་དག་ལུ་ཧང་ཇོ་ར་མེདཔ་བཟོ་ནི་གི་དོན་དག་ལུ་ཏེ་འོངམ་ཨིན་སྨ་རེ་ཟེར། ཨ་ནི་མ་གཏོགས་ཅིག་ལུ་ད་ངེ་གི་ཁ་ཐུག་ལས་བློ་ཐེབས་ག་ནི་སླབ་ནི་མེད་ཨིན་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། བློ་སླབ་ནི་མང་པ་ཅིན་ཕ་འདི་གིས་དཔེར་ན་ཨ་པ་གིས་འབད་ས་ཅིག་རུང་ར་བློ་སླབ་ནི་མང་ར་མང་ཁ་ཆེ་ར་ཆེ་བ་ཅིན་དེ་ལས་ཕ་གི་བློ་འདི་བུ་གི་རྣམ་ཅོ་ཁ་ལུ་མི་འགྱོ་བར་བུ་གི་རྣ་བ་ལུ་གཟན་འདྲ་སྦེ་དེ་ལས་ཏེ་ཕ་གིས་སླབ་མི་གི་བློ་འདི་བུ་གི་རྣམ་ཅོ་ཁ་འགྱོ་མ་བཏུབ་པའི་གི་ཏེ་དུས་ཚོད་ཤར་ནི་ཡོད་ཟེར། དེ་བཟུམ་སྦེ་དོ་རུང་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། ཟ་རུང་མཚམས་ཚོད་སྦེ་ཟ་དགོ་ཟེར། མཚམས་ཚོད་སྦེ་མེན་པར་ཟ་ནི་འདི་ལྟོ་ལུ་བཙོང་དྲག་ར་དྲག་པ་ཅིན་ཏེ་ཕོཝ་ལུ་དང་ཁྱིམ་དང་རྒྱུ་ནོར་ཁྲིམས་ལུ་གནོདཔ་ཨིན་ཟེར། ཨ་ནི་བཟུམ་སྦེ་སླབ་ནི་ཡོད་ཟེར་མས། དེ་བཟུམ་སྦེ་གཅན་གཟན་སྟག་འདི་ཚུ་མཚམས་ཚོད་ཤེས་དགོ་ཟེར། སྟག་མཚམས་ཚོད་མ་ཤེས་པར་ཤ་གི་དོན་དུ་ག་ཅི་ར་ངར་བ་ཅིན་ཤ་གི་དོན་དུ་ལུ་སྟག་ཤིཝ་ཟེར་སླབ་ནི་ཡོད་ཟེར། ཨ་ནི་སྦེ་སླབ་ནི་ཡོད། ག་ཅི་ར་འབད་རུང་མཚམས་ཚོད་ཤེས་སྦེ་འབད་དགོ་སྨ་རེ་ཟེར། ད་ང་གིས་སླབ་མི་གི་བློ་འདི་འདྲ་ཆགས་ཏོག་ཏོ་ཅིག་འདུག་ག་མིན་འདུག་ཟེར། ཁྱོད་ར་གླིང་གི་དཔའ་བརྟུལ་ཆ་ཁྱབ་ཀྱིས་ཐུགས་བཞེད་གནང་ད་ཟེར་སླབ་མས། ང་གིས་སླབ་མི་གི་བློ་འདི་ལུ་ཆ་རྒྱུས་ཅིག་འདུག། བློ་འདི་འདྲ་ཆགས་ཏོག་ཏོ་ཅིག་འདུག་ཨིན་མས་ཟེར་ཐུགས་བཞེད་གནང་པ་ཅིན་གླིང་གི་དཔའ་བརྟུལ་ཁྱོད་ར་ཆ་ཁྱབ་ཀྱིས་སེམས་ཁ་ལུ་བཟུང་ཟེར་སླབ་མས། ཁོ་སླབ་མི་གི་བློ་འདི་ཁུངས་ཅིག་མིན་འདུག། ཆོས་ཅིག་མིན་འདུག་ཟེར་མནོ་བ་ཅིན་རྣམ་ཅོ་གི་ཟུར་ཁ་ལུ་བཀོ་བཞག་ཟེར། ཨ་ནི་སྦེ་གསུངས་མི་ཤུལ་ཐུགས་དགོངས་ཁྲེལ་ཚུལ་གྱིས་སྦེ་ཏེ་དགོངས་ཁྲེལ་གྱི་རྣམ་འགྱུར་ཅིག་སྟོན་སྦེ་སྲས་དགྲ་ལྷ་རྩེ་གིས་ཏེ་ཨ་ནི་སྦེ་བཞུགསཔ་ད་ལུ་ད་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་དོ་རུང་དེ་ལས་ཏེ་གསུངས་ཡི་ཟེར་སླབ་མས། ཡ་ད་གླིང་གི་དཔའ་བརྟུལ་ཆ་ཁྱབ་ནཱ་གསན་ཤིག་ཟེར། ང་བཅས་ཧེ་མ་ཡང་ང་བཅས་ར་ཆ་ཁྱབ་ཀྱིས་སེམས་ཁར་བཞག་དགོ་སྨ་རེ་ཟེར། ཐུགས་ཁར་བསྣམ་དགོ་གོ་ཟེར། དོ་རུང་ང་བཅས་ར་གི་ནང་ན་གི་བྱུས་འདི་འོང་དོ་ཟེར། ཧེ་མ་ཡང་ཨ་ནི་སྦེ་ང་བཅས་ཀྱི་གླིང་ལུ་དེ་ལས་ཏེ་ཨ་ནི་སྦེ་དམག་ཕམ་སྟབས་མ་བདེཝ་འོང་མི་འདི་ར་ཨ་ནི་ང་བཅས་གླིང་གི་དཔའ་བརྟུལ་དང་དཔོན་ཆ་ཁྱབ་ཀྱི་ནང་ན་ལུ་གྲོས་འགོ་མ་མཐུན་མ་བློ་སེམས་མ་མཐུན་མ་ཨ་ནི་ལུ་བརྟེན་ཞིནམ་ལས་ང་བཅས་ཀྱི་གླིང་གི་རྒྱལ་ཁབ་འདི་ནང་ལུ་སྟབས་མ་བདེཝ་ཐོན་ཡི་ཟེར། གླིང་གི་རྒྱལ་ཁབ་འདི་ལུ་གཏོར་བཤིག་ཞིག་རལ་ཏེ་ལེ་ཤ་ཅིག་ར་འོང་ཡི་ཟེར། ད་ཨ་ནི་འདི་ད་འབདན་ཁྱེད་ཀྱིས་གནམ་ཉི་མ་ཟེར་ནི་མེད་ཕྱི་རུ་ཟེར་ནི་མེད་སེམས་ཁ་ལུ་བཞག་དགོ་པའི་གི་ལཱ་ངོ་མ་ཅིག་ཨ་ནི་ཨིན་སྨ་རེ་ཟེར། ཧེ་མ་ཡང་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་ཏེ་འོག་ལུ་སྡོད་མི་ཚུ་ལུ་ལོ་རྒྱུས་སླབ་ནི་མེད་ཟེར། ལྟག་ལུ་སྡོད་མི་ང་བཅས་ར་ཆ་ཁྱབ་ལུ་བློ་མཐུན་སེམས་མཐུན་མེད་པའི་སྒང་ལས་གཅིག་གིས་གཅིག་ལུ་ཡིད་ཆེས་ཟེར་སྒང་ལས་གཅིག་གིས་གཅིག་ལུ་དེ་ལས་ཏེ་ང་བཅས་ར་འབད་བ་ཅིན་ཡིད་ཆེས་མེད་པ། དེ་ལས་ཏེ་གཅིག་གིས་གཅིག་ལུ་སྟབས་མ་བདེཝ་ལེ་ཤ་འབད། ད་ཨ་ནི་ཁ་ལུ་དེ་ལས་ཏེ་དེ་གི་ཁ་ལུ་དེ་ལས་ཏེ་ཕུང་ཁྲོལ་བརྡ་སྤྲོད་གཉིས་གསུམ་ཅིག་བཀལ་སྦེ་འབད་སྒང་ལས་ཏེ་དེ་གིས་ཕར་དཀྲུག་ཚུར་དཀྲུག་ཕར་སླབ་ཚུར་སླབ་འབད་སྒང་ལས་དེ་ལས་རང་གི་དེ་ལས་ཏེ་ཕུགས་ཀྱི་འཆར་གཞི་ཕུགས་ཀྱི་གཏན་ཕུགས་ཅིག་ག་ནི་མེད་པར་སྦེ་ལཱ་དང་བྱ་བ་འཆར་གཞི་ག་ཅི་ར་བརྩམ་ས་ཅི་རུང་བརྟན་ཏོག་ཏོ་ཅིག་ག་ནི་མེད་པར་སྦེ་ཨ་ནི་བཟུམ་གྱི་ལཱ་བྱ་ལེ་ཤ་འོངམ་ལས་བརྟེན་ཏེ་གིས་སྦེ་མཐའ་མ་ང་བཅས་ར་ཆ་ཁྱབ་སྤྱིར་བཏང་གི་གླིང་དཀར་སྟོད་ལུ་སྟབས་མ་བདེཝ་ག་དེ་སྦེ་བྱུང་ཡི་ཟེར། གཉིས་པ་ཟེརཝ་ད་ལུ་རང་རང་སོ་སོ་གི་སྟེང་ཁ་ལུ་དེ་ལས་སྟབས་མ་བདེཝ་འོང་ཡི་མེན་ན་ཟེར། ང་བཅས་ར་གི་ནང་ན་མ་མཐུནམ་ད་ལུ་ཆེ་བ་ལས་བཅད་པ་ཅིན་འབུམ་པའི་རྒྱ་ཚ་ཞལ་དཀར་དེ་ཨ་ནི་སྦེ་ང་བཅས་ར་གི་ནང་ན་གི་བློ་མཐུན་སེམས་མཐུན་མེན་པར་འབདཝ་ད་ལུ་གཅིག་གིས་རང་གི་རང་དབང་ཚད་ཡོད་ཟེར། ང་དཔོན་ཨིན་ཟེར། ང་དེ་ནང་གི་ཤུགས་ཡོད་མི་ཨིན་ཟེར་འབད་བའི་སྒང་ལས་ཨ་ནི་སྦེ་འབད་ཡི་ཟེར། ཆེ་བ་ལས་བཅད་པ་ཅིན་སྤྱིར་བཏང་གི་གླིང་གི་རྒྱལ་ཁབ་འདི་ལུ་སྟབས་མ་བདེཝ་ག་དེ་སྦེ་བྱུང་ཡི་ཟེར། རང་རང་སོ་སོ་ལུ་བལྟ་ས་ཅི་རུང་ར་དཔོན་རྒྱ་ཚ་ཞལ་དཀར་ག་ཅི་སྦེ་བཀྲོངས་སྨོ་ཟེར། ག་ཅི་སྦེ་ཧོར་གྱི་ལག་པར་བཞག་དགོ་སྨོ་ཟེར། ཨ་ནི་དེ་ང་བཅས་ར་ཆ་ཁྱབ་ནང་ན་ལུ་བློ་མཐུན་སེམས་མཐུན་མེད། ཐག་རང་གིས་རང་བཅད། ང་ཁོ་གི་ཁ་ཉན་དགོཔ་མེད། ཁོ་དང་ང་འདྲ་འདྲ་ཨིན་ཟེར་ཨ་ནི་བཟུམ་གྱི་སྦེ། གཉིས་པ་ཟེརཝ་ད་ལུ་ང་རའི་གི་བུ་རོང་ཚ་དམར་ལེབ་འདི་ག་ཅི་སྦེ་ཤི་དགོཔ་སྨོ་ཟེར། མེན་ངེའི་གླིང་གེ་སར་རྒྱལ་པོའི་གི་ནུ་གཅུང་། དེ་ལས་ངེའི་གི་བུ་རོང་ཚ་དམར་ལེབ། དེ་ལས་ཁྲོ་ཐུང་ཆ་རའི་གི་སྲས་ཉ་ཚ་ཨ་བརྟན། དེ་བཟུམ་སྦེ་སྤྱི་དཔོན་ངེའི་གི་བུ་སྣང་ངུ་གཡུ་སྟག། ཨ་ནི་འདི་ཚུ་ག་ཅི་སྦེ་འགྱོ་དགོཔ་སྨོ་ཟེར། ཨ་ནི་འདི་ཚུ་ག་ར་ང་བཅས་ར་ཆ་ཁྱབ་ཀྱི་ནང་ན་ལུ་ཕུང་ཨ་ནི་སྦེ་སྟབས་མ་བདེཝ་བཟོ། ཡར་སླབ་མར་སླབ། དེ་ལས་ཏེ་བྱ་བྱེད་མར་འབད་དགོཔ་འདི་འབད་ནི་མེད། འབད་མི་དགོ་མི་གི་ཨ་ནི་བཟུམ་མནོ་ཚད་དྲན་ཚད་འབད་འབདཝ་ད་ལུ་ད་བྱུངམ་ཨིན་སྨ་རེ་ཟེར། ད་ཨ་ནི་བཟུམ་འདི་ཏེ་དོ་རུང་ཏེ་ཐོན་ནི་གི་ལཱ་འབདཝ་ཨིན་ན་ཟེར། ད་ཨ་ནི་བཟུམ་འདི་གིས་འདི་འབདན་མགུ་ར་བཙུགས་ནི་མི་འོང་སྨ་རེ་ཟེར། ད་འབདན་ང་བཅས་ཆ་ཁྱབ་ཀྱིས་དྲན་པ་བཏོན་ཞིན་ན་སྦེ་ད་རྒྱལ་ཁབ་ཀྱི་དོན་དག་ལུ་འཆར་གཞི་བརྩམ། དེ་ལས་ཏེ་བསྟན་སྲིད་ཀྱི་དོན་དག་ལུ་འཆར་གཞི་འདི་ཚུ་བརྩམ། ཨ་ནི་འབད་བའི་སྐབས་ལུ་འབདན་ང་བཅས་ར་ཆ་ཁྱབ་ངོ་ལྐོག་མེད་པར་སྦེ་རྒྱབ་མདུན་མེད་པར་སྦེ་དེ་ལས་ཏེ་བསྟུན་གྲོས་འདི་ཚུ་འཇམ་ཐིང་ཐིང་སྦེ་བསྟུན་གྲོས་འདི་ཚུ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཨ་ནི་སྦེ་ཐག་བཅད་དེ་གི་སྦེ་དེ་ལས་ཏེ་འབད་དགོ་སྨ་རེ་ཟེར། ཅིག་སྦེ་ད་ང་བཅས་རྫོང་ཁ་ནང་སླབ་ནི་འདུག་སྨོ་ལགས། དེ་ལས་ཏེ་བློ་བཀོད་མི་དུང་ཕྱུར་གཅིག་ནང་ལས་རྐྱབ་ཟེར་ཏེ་མནོ་བསམ་གཅིག་ཁར་བཏང་བློ་གཅིག་ཁར་སླབ་འཆར་གཞི་གཅིག་ཁར་འབད། ད་ཨ་ནི་སྦེ་འབད་བ་ཅིན་ཏེ་རྒྱལ་ཁབ་ལུ་བརྟན་ཏོག་ཏོ་ར་འོང་ཟེར་སླབ་མས། དེ་མེན་པར་སྦེ་ཨ་ནི་སྦེ་འབད་བ་ཅིན་འབདན་ཧེ་མའི་འདི་བཟུམ་སྦེ་དོ་རུང་ཐོན་འོང་སྨ་རེ་ཟེར། ད་ང་ལུ་ཉན་ཤིག་ཟེར་སླབ་མས། ང་མི་རྒས་ཤོས་མི་ཨ་རྒས་མགུ་ཏོ་ཁ་ལུ་ལྕགས་དཀརཔོ་སྐྱེ་མི་ཨིན་ཟེར་སླབ་མས། ཏེ་ང་ར་ཚེ་རིང་སྟེ་གི་སྦེ་ད་ཨ་ནི་སྦེ་སྡོད་པས་ཟེར་སླབ་མས། དེ་འབདཝ་ད་ལུ་ང་གིས་སླབ་མི་གི་ཁ་ལུ་ཉན་འབད་བ་ཅིན་དེ་ལས་ཏེ་བྱ་བ་ངན་པ་འདི་དེ་ལས་ཏེ་རྩ་དང་སྤུ་ལས་ར་དེ་ལས་ད་ལྟོ་ཚུན་ཚོད་བྱུང་ཡང་མ་བྱུང་ཟེར། ཏེ་ནཱ་ལས་ཕར་ལུ་དེ་ལས་བྱུང་མ་ཡང་མི་སྲིད་ཟེར། ཕམ་རྒས་ཤོས་ཏེ་སྤྱི་དཔོན་ང་གིས་སླབ་མི་གི་ཁ་ལུ་ཉནམ་བཟུམ་ཅིག་འབད་བ་ཅིན་ཟེར། ད་ཁྲོ་ཐུང་འདི་ལུ་སྤྱི་དཔོན་ཡང་ཅིག་དགོངསམ་ཁྲེལ་སླབ་མས། ཁྲོ་ཐུང་ཁྱོད་ཀྱི་མནོ་བསམ་བཏང་ཐངས་འདི་ལུ་བལྟཝ་བཟུམ་ཅིག་འབད་བ་ཅིན་ཁྱོད་ཀྱིས་ཕར་ཕུགས་རྒྱང་མཐོང་ར་མི་མཐོང་མས་ཟེར། ཁྱོད་ཀྱིས་གནས་སྐབས་ཀྱི་ཆ་ར་གི་སེམས་ཁ་ལུ་དགའ་ཏོག་ཏོ་དང་སྐྱིད་ཏོང་ཏོ་ཅིག་གི་མནོ་བསམ་མ་གཏོགས་ཅིག་ལུ་ཕུགས་རྒྱང་རིང་གི་མནོ་བསམ་ཟེར་རྒྱ་ཕུགས་མཐོང་མི་གི་མནོ་བསམ་འདི་རྩ་དང་སྤུ་ལས་ར་མེད་མས་སྨ་རེ་ཟེར། ཁྱོད་བློ་ཁ་ཆུང་ར་ཆུང་མས་ཟེར། ད་ང་སྤྱི་དཔོན་གྱིས་མནོ་བསམ་བཏང་དོ་བཟུམ་སྦེ་འབད་བ་ཅིན་ད་ཇོ་ཁོ་ལུ་དེ་ལས་ཏེ་སྟབས་མ་བདེཝ་རྩ་དང་སྤུ་ལས་མི་སྲིད་ཟེར་ཞུ་ནི། ད་སྤྱི་དཔོན་འདི་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད། སྐྱེ་མེད་ཆོས་སྐུར་འཆར་བར་ཤོག། འོད་གསལ་ལོངས་སྐུར་འཆར་བར་ཤོག། ཐུགས་རྗེ་སྤྲུལ་སྐུ་རྟོགས་པར་ཤོག། འགག་པ་མེད་པར་གསོལ་བ་འདེབས། བར་ཆད་མེད་པར་བྱིན་གྱིས་རློབས། ཟེར་ཞུ་ནི། ད་ང་ལུ་གསན་ད་ཟེར་སླབ་མས། ད་ངེའི་ཨ་ཁུ་ངེའི་སྲས་དགྲ་ལྷ་རྩེ་རྒྱལ་དང་དེ་ལས་ཏེ་དཔོན་ཁྲོ་ཐུང་ཁྱེད་གཉིས་ཟེར་མས། ཁྱེད་གཉིས་གླིང་གི་དཔོན་ཡོད་ན་མེད་ན་ཨིན་ཟེར་སླབ་མས། ཨ་ནི་ཁྱེད་གཉིས་ཀྱི་དཔོན་ཁྱེད་གཉིས་ཀྱི་མནོ་བསམ་བཏང་ཐངས་འདི་སོ་སོ་སྦེ་འོང་དགོཔ་ཅིག་རྩ་དང་སྤུ་ལས་ར་མེད་ཟེར་སླབ་མས། དང་པ་ཟེརཝ་ད་ལུ་ཕམ་དང་བུ་གཞི་ཨིན་ཟེར་སླབ་མས། གཉིས་པ་ཟེརཝ་ད་ལུ་ང་བཅས་ར་གི་གླིང་གི་དཔོན་ཨིན་ཟེར་སླབ་མས། གླིང་གི་དཔོན་ཡོད་ན་མེད་ན་ཨིན་ཟེར་མས་ཁྱེད་གཉིས། ཏེ་དེ་འབད་ནི་འདི་གིས་ཁྱེད་གཉིས་ཀྱི་མནོ་བསམ་འདི་གཅིག་སྒྲིལ་སྦེ་འོང་ནི་མ་གཏོགས་ཅིག་ལུ་མནོ་བསམ་སོ་སོ་སྦེ་རྩ་དང་སྤུ་ལས་ར་འོང་དགོཔ་ཅིག་མེད་པ་ཡ་ཟེར་སླབ་མས། ཏེ་མནོ་བསམ་སོ་སོ་སྦེ་འོང་དགོཔ་མིན་འདུག་བཟུམ་སྦེ་མནོ་བསམ་བཏང་སྟེ་གི་སྦེ་འབད་ནི་གི་བྱ་བཞག་བྱ་བ་འདི་ལུ་ཡང་དེ་ལས་ཏེ་སོ་སོ་སྦེ་འོང་དགོཔ་ཅིག་རྩ་དང་སྤུ་ལས་ར་མེད་ཟེར་མས། ཁྱེད་གཉིས་ཕམ་དང་བུ་གཞི་ཨིན་མི་ཁར་ལུ་དཔོན་ནི་རྒྱུད་པ་གཅིག་གི་དཔོན་ནི་ཧོར་གྱི་གླིང་གི་དེ་ལས་ཏེ་གོངམ་ཨིན་ཟེར་མས། དེ་འབད་ནི་འདི་གིས་བྱ་བ་དང་སྤྱོད་ལམ་འདི་ཚུ་ཡང་ཁྱེད་གཉིས་སོ་སོ་སྦེ་རྩ་དང་སྤུ་ལས་ར་ཏེ་འོང་དགོཔ་ཅིག་མེད་པ་ཡ་ཟེར། ང་བཅས་ནཱ་ང་བཟུམ་ཅིག་འབད་བ་ཅིན་སྤྱི་དཔོན་ག་ནི་གོངམ་ང་བཟུམ་ཅིག་འབད་བ་ཅིན་ཧོར་གྱི་འབུམ་རྫོང་ཨ་ནི་གི་རྫོང་འདི་ལུ་དེ་ལས་ཏེ་ཧོར་གྱི་རྒྱལ་ཁབ་འདི་ནང་ལུ་གི་འོང་སྟེ་གི་སྦེ་དུས་ཚོད་ཡུན་རིངམོ་ཡར་སོ་སོ་ཅིག་རུང་ར་རྫོང་འདི་གཏོར་མ་ཚུགས་པར་དགྲ་འདི་མར་གཏན་ལ་ཕབ་མ་ཚུགས་པར་ཨ་ནི་གུར་དཀར་རྒྱལཔོ་འདི་ལུ་ག་དེ་སྦེ་འབད་ཚུགས་ག་ཟེར་མནོ་བསམ་བཏང་། བསམ་པ་གཅིག་སྒྲིལ་གྱི་ཐོག་ལས་སྦེ་ང་བཅས་ར་གི་དམག་གིས་གི་སྦེ་ག་དེ་སྦེ་འབད་ཚུགས་ག་ཟེར་མནོ་བསམ་བཏང་། དེ་ནང་ལས་ཕོ་རྒོད་པོ་འདི་ཚུ་གིས་མི་དྲག་དྲགམ་འདི་ཚུ་གིས་དེ་ལས་ཏེ་ད་ལྟོ་ར་གཅིག་གིས་འཐུས་ཤོར་མི་ཡོད་ག། གཅིག་ལུ་སྐྱོན་ཕོག་མི་ཆེ་ག། ད་དེ་ལས་ཏེ་ཕོ་ག་ར་སྤོ་སྦེ་སྦེ་གཅིག་གིས་སླབ་གཅིག་གིས་ཉན་མི་བཏུབ་ག། ཨ་ནི་སྦེ་སྡོད་ད་གི་འདུག། ང་གནམ་མེད་ས་མེད་སེམས་སྡུག་ལངམ་ལང་ས་ར་དེ་ལས་ཏེ་ནཱ་གནག་དུང་ནང་ལུ་བཙུགས་བཞག་དོ་བཟུམ་སྦེ་གནག་འཐོམ་འཐོམ་སྦེ་ག་དེ་སྦེ་འབདཝ་དྲག་ག་མ་ཤེས་པར་ད་ཨ་ནི་སྦེ་དེ་ལས་ཏེ་ཉལ་རུང་གཉིད་ཟ་རུང་བཅུད་མེད་པར་སྦེ་ ཏེ་ཨ་ནི་ཧོར་གྱི་རྒྱལ་ཁབ་འདི་ལུ་ལན་འདི་ག་དེ་སྦེ་སྤྲོད་ནི་ཨིན་ན་ག་དེ་སྦེ་ཁོང་གཏན་ལ་ཕབ་དྲག་ག་ཟེར་དེ་ལས་མནོ་བསམ་བཏང་སྟེ་གི་སྡོདཔ་ཨིན་ཟེར། ད་ང་བཅས་ནཱ་ཧོར་གྱི་རྒྱལ་ཁབ་ནང་ལུ་འོང་མི་ཉིནམ་ལས་འགོ་བཟུང་སྟེ་གི་སྦེ་མི་གཅིག་སྐྱིད་པ་ཅིན་སྐྱིད་ནི་དང་མི་གཅིག་དགའ་བ་ཅིན་དགའ་ནི་སྦེ་རྩ་དང་སྤུ་ལས་ར་མི་བཏུབ་སྨ་རེ་ཟེར། ང་བཅས་ཧོར་གྱི་རྒྱལ་ཁབ་ནང་འོང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཡར་གོང་དཔོན་ལས་མར་དམག་མི་དཀྱུས་མ་ཅིག་ཡོད་ཚུན་ཚོད་ཀྱི་ནང་འཁོད་ལུ་དགའ་ག་ར་སྟབས་གཅིག་སྦེ་དགའ་དགོ། སྐྱིད་ག་ར་སྟབས་གཅིག་སྦེ་སྐྱིད་དགོ། སྡུག་ག་ར་སྟབས་གཅིག་སྦེ་གི་སྡུག་དགོ་སྨ་རེ་ཟེར། དེ་འབད་ནི་འདི་གིས་སྐྱིདཔ་ཐོན་ཏེ་གི་སྦེ་དགའཝ་ཐོན་ཏེ་གི་སྦེ་ལྷ་གསོལ་བོན་གསོལ་དེ་ལས་ཏེ་འབད་དགོ་རུང་དེ་ལས་ཏེ་སྟབས་གཅིག་སྦེ་ར་འབད་དགོ་ཟེར། དེ་ལས་དགའ་བ་དང་སྐྱིད་པའི་གི་ཐོག་ལས་སྦེ་ཟ་རུང་སྟབས་གཅིག་སྦེ་ཟ་དགོ། དེ་ལས་ཏེ་སྡུག་མྱོང་སྟེ་གི་སྦེ་ཚྭ་ཆུ་འཐུང་ཟེར་ཏེ་སྡུག་གི་མྱོང་མི་གི་ལོ་རྒྱུས་མས། ཨ་ནི་བཟུམ་འཐུང་དགོ་རུང་མཉམ་གཅིག་འཐུང་ནི་ཨིན་ཟེར། ད་ཨ་ནི་བཟུམ་མའི་གི་སྦེ་ཨིན། ད་རེས་ནཱ་ང་བཅས་སྐྱིད་བཙོང་སའི་སྐྱིད་པའི་གི་དུས་ཚོད་མེན་སྨ་རེ་ཟེར། ང་བཅས་ནཱ་སྡུག་པའི་གི་དུས་ཚོད་ནང་ཨིན་གོ་ཟེར། ཁྱེད་དཔོན་ཁྱེད་གཉིས་ཀྱིས་ཐུགས་བཞེད་གནང་དགོ་ཟེར། ང་སྤྱི་དཔོན་ང་ལོ་རྒས་ཏེ་གི་སྦེ་ང་ཨ་རྒས་ཐལ་སོ་སོ་ཅིག་རུང་ར་ང་གིས་སྐྱིདཔ་ག་ཅི་ཨིན་ན་སྡུགཔ་ག་ཅི་ཨིན་ན་འདི་ཤེས་པའི་གི་མི་ཅིག་ཨིན་ཟེར། ང་ཨ་རྒས་ལོ་རྒས་རུང་སེམས་གསལ་ཏོག་ཏོ་སྦེ་ཡོད་ཟེར་ལོ་རྒྱུས་ཨིན་པས། ད་དེ་འབད་ནི་འདི་གིས་ང་བཅས་ཧོར་གྱི་རྒྱལ་ཁབ་འདི་ལུ་དེ་གི་ལན་འདི་ཕར་སྤྲོད་མ་ཚུགས་ཚུན་ཚོད་ཀྱི་ནང་འཁོད་ལུ་གུར་དཀར་རྒྱལཔོ་འདི་གཏན་ལ་ཕབ་མ་ཚུགས་ཚུན་ཚོད་ཀྱི་ནང་འཁོད་ལུ་ང་བཅས་གླིང་གིས་རྟ་རྒྱུག་བཏང་དགོ་པའི་གི་དོན་དག་ག་ནི་མེད་ཟེར། ཡང་གུར་དཀར་རྒྱལཔོ་ལེན་ཚུགསཔ་ཅིག་ར་ཡང་གུར་དཀར་རྒྱལཔོ་ལེན་མ་ཚུགས་ཚུགས་ཅིག་རུང་ར་དེ་དང་འདྲ་འདྲ་གི་ང་བཅས་ཀྱིས་ལན་འདི་སྤྲོད་མ་ཚུགས་ཚུན་ཚོད་ཀྱི་ནང་ལུ་རྟ་རྒྱུག་བཏང་དགོཔ་འདི་རྒྱུ་མཚན་ག་ནི་མེད་ཟེར། ད་དེ་འོ་འདི་ང་བཅས་ར་ཐོབ་པའི་གི་དེ་ལས་འདི་རྒྱུ་ནོར་ལོངས་སྤྱོད་འདི་ད་ང་བཅས་ར་སྐྱེ་བོ་བགོ་བཤའ་འདི་དགོ་ནི་ཨིན། ང་བཅས་རྟ་རྒྱུག་བཏང་སྟེ་གི་སྦེ་དགོ་དགོཔ་ག་ནི་མེད་ཟེར་རྒྱལ་ཚུ་བཞག་སྦེ། ད་དེ་ནང་ལུ་ཐོབ་ཐང་འདི་ཏེ་གླིང་གེ་སར་རྒྱལཔོ་ལུ་ཨིན། གླིང་གེ་སར་རྒྱལཔོ་འདི་མ་བཞུགས་རུང་ཏེ་ཁོ་ང་བཅས་ཀྱི་རྒྱལཔོ་ར་ཨིན། དེ་འབད་ནི་འདི་གིས་གླིང་གེ་སར་རྒྱལཔོ་འདི་དང་དེ་ལས་ད་ལྟོ་གེ་སར་རྒྱལ་པོའི་རྒྱལ་ཚབ་སྲསམོ་དགྲ་ལྷ་རྩེ་རྒྱལ་གཉིས་ལུ་ད་ཧོར་རྒྱལ་ཆེན་གསུམ་གྱི་རྟ་འདི་ནང་ལས་དེ་ལས་ཏེ་ཁོང་གི་རེ་རེ་ལུ་རྟ་གི་སྐུ་སྐལ་རྟ་100་རེ་100་རེ་ཕུལ་ནི་ཨིན་ཟེར། ཁོང་གཉིས་ལུ་ཏེ་རྟ་100་རེ་100་རེ་སྦེ་ཁོང་ལུ་ཕུལ་ནི་ཨིན་ཟེར། དེ་ལས་ཨ་ནི་ཡར་ཕུལ་ས་གི་ཤུལ་བདའ་སྟེ་གི་སྦེ་ཏེ་ནཱ་ལས་མར་བལྟ་སྟེ་གི་སྦེ་ད་ཏེ་རྟ་ག་དེམ་ཅིག་འདུག་ག་ལུག་ག་དེམ་ཅིག་འདུག་ག་ར་ག་དེམ་ཅིག་འདུག་ག་ཨ་ནི་ཚུ་ཆ་ཚང་སྦེ་གྱངས་ཁ་རྐྱབ་ཀྲིག་ཀྲི་སྦེ་བཞག་པའི་ཤུལ་ད་ཨ་ནི་ནང་ལས་མི་གཅིག་ལུ་ཨ་ནེམ་ཅིག་ལོ་མི་གཅིག་ལུ་ཨ་ནེམ་ཅིག་ལོ་ཟེར་ལོ་རྒྱུས་མེད་ཟེར། གླིང་ཆེ་གི་ཆུང་གི་འབྲིང་གི་ཟེར་ཡོད་ནི་འདི་གིས་ཨ་ནི་གསུམ་འདི་ལུ་དེ་ལས་བགོ་བཤའ་རྐྱབ་སྤྲོད་ནི་ཨིན་ཟེར། བགོ་བཤའ་རྐྱབ་སྤྲོད་ཚར་བའི་གི་ཤུལ་མ་ལུ་དེ་ལས་རང་རང་སོ་སོ་གི་འོག་ལུ་དོ་རུང་སྡེ་ཚན་མ་འདྲཝ་མ་འདྲཝ་སོ་སོ་སྦེ་འོང་། ཨ་ནི་འདི་ཚུ་ལས་རང་གི་ཐོབ་ཐང་དང་སྤྲོད་དེ་གི་སྦེ་ང་གིས་མ་གོ་ཟེར། ང་གིས་མ་ཤེས་ཟེར། ང་གིས་མ་མཐོང་ཟེར་མི་གི་ལོ་རྒྱུས་སླབ་ནི་མེད་པར་སྦེ་ག་ར་ལུ་འདྲན་འདྲ་སྦེ་བགོ་སྤྲོད་དགོ་སྨ་རེ་ཟེར། ཨ་ནི་སྦེ་སྤྲོད་ཚརཝ་ད་ལུ་དེ་མེན་པར་དེ་ལས་འདི་མིག་ཏོ་ཞརཝ་འདི་ཚུ་གིས་ཧའོ་ང་གིས་མ་མཐོང་ཟེར་ལུས་སོཔ་བཟུམ་ཅིག་འབད་བ་ཅིན། རྣམ་ཅོ་བྱ་འདི་ཚུ་གིས་ང་གིས་མ་གོ་ཟེར་ལུས་སོཔ་བཟུམ་ཅིག་འབད་བ་ཅིན། ཨ་ལུ་བྱིས་པ་ཆུང་ཆུང་ཨ་ལུ་ཆུང་ཀུ་འདི་ཚུ་གིས་ང་བཅས་ཀྱིས་མ་ཤེས་ཟེར་ལུས་སོཔ་བཟུམ་འབད་བ་ཅིན། ད་དེ་ཚུ་ཕར་བཀོ་བཞག་ཟེར་སླབ་མས། དེ་ཚུ་ནཱ་བཙུགས་མི་དགོ་ཟེར་མས། ཨ་ལུ་ཆུང་ཀུ་འདི་ཚུ་གིས་ང་བཅས་ཀྱིས་མ་ཤེས་ཟེར། རྣམ་ཅོ་བྱ་འདི་ཚུ་གིས་ང་བཅས་ཀྱིས་མ་གོ་ཟེར། མིག་ཏོ་ཞརཝ་འདི་ཚུ་གིས་ང་བཅས་ཀྱིས་མ་མཐོང་ཟེར་སླབ་པ་ཅིན་དེ་དེ་ར་ཨིན་ཟེར་སླབ་མས། དེ་མེན་མི་གི་མི་ག་ར་གིས་ར་ང་མ་མཐོང་ལོ་ང་གིས་མ་གོ་ལོ་ང་གིས་མ་ཤེས་ཟེར་སླབ་ནི་མེདཔ་ཅིག་སྦེ་འདྲན་འདྲ་སྦེ་ད་ཨ་ནི་སྦེ་འབད་དགོ་སྨ་རེ་ཟེར། ཐོབ་ཐང་ཡང་ཨ་ནི་སྦེ་སྤྲོད་ནི་ཟེར། དེ་དང་བསྟུན་ཏེ་སྦེ་གི་ཐོབ་ཐང་འདི་ཐོབ་ཚར་བའི་གི་ཤུལ་མ་ལུ་འདི་དགྲ་བྱམས་ཤ་དང་འཛིང་དགོ་ཟེར་ཅི་རུང་ར་མཉམ་གཅིག་སྦེ་ར་འཛིང་ནི་ཨིན་གོ་ཟེར། ཏེ་ནང་ན་གི་བཟའ་འཐུང་འབད་རུང་མཉམ་གཅིག་སྦེ་ར་འདྲན་འདྲ་སྦེ་ར་བཟའ་ནི་ཨིན་ཟེར། ད་ཨ་ནི་འབད་ནི་འདི་གིས་སེམས་ལུ་ཤུལ་མ་ང་ཨ་ནི་སྦེ་མ་ཐོབ་ང་ཨ་ནི་སྦེ་བཟའ་མ་ཚུགས་ཟེར་མི་གི་ལོ་རྒྱུས་སླབ་ནི་མེདཔ་སྦེ་སེམས་ཁ་ལུ་འགྱོད་པ་མེདཔ་ཅིག་འགོ་དང་འགོ་ལས་ར་ང་བཅས་དཔོན་ཆ་ཁྱབ་ཀྱིས་ང་བཅས་ལྟག་ལས་བཞུགས་མི་ཆ་ཁྱབ་ཀྱིས་འབད་དགོ་སྨ་རེ་ཟེར། འོག་ལས་སྡོད་མི་འདི་ཚུ་གིས་ཁ་བཏང་ནི་མེདཔ་ཅིག་དང་ཁོ་གི་བློ་ཁ་ཚིམ་ཅིག་ང་བཅས་སྡོད་མི་འདི་ཚུ་གིས་འབད་དགོ་ཟེར། དེ་མ་ཡིན་པའི་གི་ཨ་ནི་བར་ན་ཁོ་ལུ་འཁོན་འཛིན་བཙུགས་ནི་གི་བློ་སྟབས་མ་བདེཝ་བཟོ་བའི་བློ་འདི་ད་རིས་ཚར་གཅིག་རྒྱབ་ལུ་བཅུག་སྟེ་གི་སྦེ་བཞག་ར་བཞག་ད་ཤིག་ཟེར། སེམས་བསམ་པ་དཀར་པོའི་གི་ཐོག་ལས་སྦེ་ད་གཅིག་སྒྲིལ་གྱི་ཐོག་ལས་སྦེ་ད་ཨ་ནི་སྦེ་འབད་དགོ་སྨ་རེ་ཟེར། གོ་ན་རྣ་ཡི་བདུད་རྩི་ཨིན། མ་གོ་ལུང་དང་འབྲེལ་བ་མེད་ཟེར། ཨ་ཁུ་སྤྱི་དཔོན་འདི་ཏེ་དགོངསམ་ཁྲེལ་གྱི་ཁུངས་སྦེ་ད་ཨ་ནི་སྦེ་གསུངམ་ད་ལུ་དེ་ལས་དེ་གི་ཤུལ་ད་དེ་ར་སྤྱི་དཔོན་འདི་གིས་རྗེས་ནན་ཏེ་གི་སྦེ་འབད་ཞིནམ་ད་དེ་ལས་ཏེ་ གླིང་གི་བཀའ་བློན་གླིང་གི་བློན་ཆེན་དེ་ལས་ཏེ་འདན་མ་བྱང་ཁྲ་འདི་གིས་ཨིན་ཨིན་ཨིན་ཟེར། ད་ལྟོ་ཨ་ཁུ་སྤྱི་དཔོན་གྱིས་གསུངས་མི་གི་བློ་འདི་ལུ་ཆ་བཞག་ཏོག་ཏོ་བང་ཆགས་ཏོག་ཏོ་བྱིན་ཆགས་ཏོག་ཏོ་གཡང་ཆགས་ཏོག་ཏོ་ཅིག་འདུག་ཟེར། ཨ་ནི་འདི་ལུ་ཆ་བཞག་ནི་མ་གཏོགས་ཅིག་ལུ་ཁྲོ་ཐུང་གིས་སླབ་མི་གི་བློ་འདི་ལུ་ང་བཅས་ཀྱིས་བློ་བདེ་སྟེ་གི་སྦེ་ཆ་བཞག་དགོཔ་ཅིག་རྒྱུ་མཚན་ག་ནི་ཡང་མེད་ཟེར། ནམ་ར་འབད་ཟེར་ཅི་རུང་ར་ཁྲོ་ཐུང་གིས་ཨ་ནི་གཙང་ཏོག་ཏོ་སྦེ་སྡོད་མི་འདི་ནང་ལུ་འགྱོ་རུ་སི་སི་བཟོ་ནི་ཅིག། ཧིང་སངས་ས་སྦེ་སྡོད་མི་འདི་ནང་ལུ་ཁམས་ལོག་སི་སི་བཟོ་ནི་གི་དེ་ལས་ཨ་ནི་གི་བྱ་བཞག་ཅིག་ར་སྒྲིག་སྡོདཔ་ཨིན་པས་ཟེར། གཞན་དེ་བཞིན་ཁོ་གི་བློ་དང་འཁྲིལ་འབད་བཞག་དང་འཁྲིལ་བ་ཅིན་ཁོ་རའི་གི་སེམས་ཁ་ལུ་ཡང་སྙིང་ཚིམ་ཏོག་ཏོ་ཅིག་ར་ཏེ་འབད་དགོ་མི་གི་ཏེ་ཨིན་པས་ཟེར། ནམ་ར་འབད་ཟེར་ཅི་རུང་ར་ཁོ་གིས་ཕྱི་དང་ནང་འཛུལ་འབད་དགོཔ་བཅའ་དགོཔ་ཧ་མ་གོ། དེ་སྦེ་འབདཝ་ཨིན་མས། དེ་འབད་ནི་འདི་གིས་ཁོ་གི་འབད་བཞག་འདི་དང་ཁོ་གི་བློ་སླབ་ཐངས་འདི་དང་བལྟ་བ་ཅིན་གཞན་ཕྱི་ཁ་གི་དགྲ་འདི་བཞག་ཞིནམ་ལས་ད་དང་པ་ར་ནང་གི་དགྲ་འདི་བལྟ་ས་བཀལ་དགོཔ་ཅིག་འདུག་ཟེར། ཕྱི་ཁ་གི་དགྲ་འདི་བཏུལ་བྱ་མེད། ནམ་ར་འབད་ཟེར་ཅི་རུང་ཨ་ནི་སྟབས་མ་བདེཝ་བཟོ་མི་འདི་རྒྱལ་ཁབ་དཀྲུག་མི་འདི་ར་ནང་གི་དགྲ་འདི་ཨིན་པས། ཨ་ནི་འདི་དང་པ་ར་ཏེ་ཕྱི་ཁ་གི་དགྲ་འདི་བཏུལ་ནི་འདི་བཞག་ཞིནམ་ལས་དང་པ་ར་ནང་གི་དགྲ་འདི་དང་གཅིག་ཁར་ལུ་ཐུག་ཞིནམ་ལས་ཏེ་ནང་གི་དགྲ་འདི་གཏན་ལ་ཕབ་དགོཔ་ཅིག་འདུག་ཟེར། ཨིན་རུང་ར་ད་ད་རེས་ཨ་ཁུ་སྤྱི་དཔོན་གྱིས་གསུངས་དོ་བཟུམ་སྦེ་ད་ད་ལྟོ་དེ་སྦེ་དུས་ཚོད་མེན་པས། ང་བཅས་ར་ག་ར་བསམ་པ་གཅིག་སྒྲིལ་གྱི་ཐོག་ལས་སྦེ་འབད་ཞིནམ་ད་འབད་དགོ་ཟེར་མི་གི་གོ་བ་འདི་སེམས་ཁར་བཞག་ཞིནམ་ལས་ཁྱེད་ག་ར་གིས་དེ་ལུ་ཆ་འཇོག་འབད་བརྩི་བཀུར་འབད་ཞིནམ་ལས་ཨ་ནི་དང་འཁྲིལ་འབད་དགོ་སྨ་རེ་ཟེར། ད་དེ་ལས་སྲས་དགྲ་ལྷ་རྩེ་རྒྱལ་ལུ་ཞུཝ་ཨིན་པས། ད་ལྷ་སྲས་དགྲ་ལྷ་རྩེ་རྒྱལ་ད་དགྲ་ལྷ་འདི་ཏེ་དགུང་ལོ་ཆུང་ཀུ་ཨིན། ད་ཁོ་གོ་ས་གི་སྦེ་འབདཝ་ད་ལུ་ཏེ་གེ་སར་རྒྱལ་པོའི་གི་ད་དེ་ལས་ཏེ་རྒྱལ་ཚབ་འབད་ནི་འདི་གིས་ཏེ་དམག་འདི་ནང་གི་ཁྲི་དཔོན་དམག་འདི་ནང་གི་དེ་ལས་ཏེ་འགོ་ཁྲིད་དེ་དཔོན་འདི་ཁོ་སྦེ་ཡར་སོངམ་མ་གཏོགས་ཅིག་ལུ་ཏེ་ཁོ་དགུང་ལོ་ཆུང་ཀུ་འབད་ནི་འདི་གིས་ཏེ་ཁོ་གིས་གནམ་མེད་ས་མེད་ཅིག་ཏེ་མ་མཁྱེནམ་སྦེ་ཨ་ནི་འབདཝ་ད་ལུ་ཏེ་གླིང་གི་བཀའ་བློན་འདི་འདན་མ་བྱང་ཁྲ་སྦེ་ལྷག་པར་དུ་འདན་མ་བྱང་ཁྲ་འདི་ཁོ་རའི་གི་ཡབ་རྒྱ་ཚ་ཞལ་དཀར་གྱི་དེ་ལས་ཏེ་ཡོད་ན་མེད་ན་འོག་གི་དམག་དཔོན་འབད་ནི་འདི་གིས་ཏེ་ད་ལྟོ་རྒྱ་ཚ་མེད་པའི་གི་ཚབ་འདི་སྲས་དགྲ་ལྷ་རྩེ་རྒྱལ་འབད་རུང་ཏེ་དགྲ་ལྷ་རྩེ་རྒྱལ་ལུ་ཁོ་གིས་ཁོ་རའི་གི་ཡབ་རྒྱ་ཚ་ཞལ་དཀར་བཟུམ་སྦེ་ར་ཏེ་སྲོག་ལུ་བབས་ཟེར་ཅི་རུང་ར་ད་ཨ་ནི་སྦེ་ཕྱག་ཞུཝ་ཨིན་མས་པ། ལྷག་པར་དུ་ཏེ་རྒྱ་ཚ་ཞལ་དཀར་གཤགས་རནམ་ད་ལུ་དེ་ལས་ཏེ་རྒྱ་ཚ་ཞལ་དཀར་གྱིས་ཞལ་ཆེམས་བཞག་ཅི་པ་སྨོ། སྲས་དགྲ་ལྷ་རྩེ་རྒྱལ་ལུ་ཨིན་ཅི་མིན་ཅི་ར་ཁྱོད་ཀྱིས་དེ་ལས་ཏེ་ཨ་ནི་བློ་གི་གྲོས་འགོ་བཏོན་མི་འདི་ཏེ་འདན་མ་འདི་ར་བཟང་ཟེར། འདན་མ་གིས་ག་སླབ་སྦེ་ཉན་ཞིནམ་ལས་ཁྱོད་ཀྱིས་ཁྱོད་ར་གིས་སྦོམ་འགྱོ་སྟེ་གི་སྦེ་ཁྱོད་ར་གིས་ཏེ་འབད་མ་ཚུགས་ཚུན་ཚོད་ཀྱི་ནང་འཁོད་ལུ་ཨ་ནི་འདི་འདན་མ་གི་དེ་ལས་ཏེ་གི་བཀའ་བློན་འདན་མ་བྱང་ཁྲ་གིས་སླབ་མི་འདི་དང་འཁྲིལ་ཏེ་འབད་དགོ་པས་ཟེར། ཨ་ནི་བཟུམ་སྦེ་ཏེ་ཁོ་ར་གིས་གནམ་མེད་ས་མེད་བཀའ་བློན་འདན་མ་བྱང་ཁྲ་འདི་ལུ་ཡིད་ཆེས་བསྐྱེད་པས། འདན་མ་གི་ཁ་ཐུག་ལས་ཁོ་ལུ་གནམ་མེད་ས་མེད་དཔོན་གྱི་ཡིད་ཆེས་བསྐྱེད་དེ་གི་སྦེ་འབདཝ་ཨིན། དེ་འབད་ནི་འདི་གིས་སྲས་དགྲ་ལྷ་རྩེ་རྒྱལ་ལུ་ཞུཝ་ཨིན་པས། ད་ལྷ་སྲས་དགྲ་ལྷ་རྩེ་རྒྱལ་ཁྱོད་ར་འབད་རུང་ཐུགས་དགོངས་ཁྲེལ་དགོཔ་ཅིག་མིན་འདུག་ཟེར། ད་དགོངས་པ་ཁྲེལ་བ་སྦེ་བཞུགས་ཤིག་ཟེར་ད་ཨ་ནི་སྦེ་ཞུཝ་ད་ལུ་ཏེ་འདི་ནང་ཡོད་མི་གི་ད་འདི་གླིང་གི་དཔའ་བརྟུལ་དང་འདི་ཚུ་ག་ར་གིས་ཏེ་བཀའ་བློན་འདན་མ་བྱང་ཁྲ་དང་ཏེ་ཨ་ཁུ་སྤྱི་དཔོན་ག་ནི་གོང་པ་གཉིས་ཀྱིས་ཏེ་གསུངས་མི་འདི་ལུ་ཆ་བཞག་སྟེ་གི་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་མས། དེ་གི་སྐབས་ལུ་ཁྲོ་ཐུང་འདི་ནང་སེམས་ཁོག་ལས་ཨ་ཙི་ཙི་ངལ་མ་རངས་ཟེར་སླབ་མས། ཁོ་གནམ་མེད་ས་མེད་རྟ་རྒྱུག་བཏང་ནི་ལུ་སྤྲོ་བ་སྐྱེས་ཏེ་གི་སྦེ་རྟ་རྒྱུག་འདི་བཏང་ར་བཏང་དགོཔ་བཟུམ་ཅིག་སྦེ་མནོ་བསམ་བཏང་། ག་ཅི་སྨོ་ཟེར་བ་ཅིན་ད་གླིང་གི་ཡར་དཔའ་བརྟུལ་འདི་ཚུ་དང་དམག་དཔོན་འདི་ཚུ་མ་བརྩི་བར་སྤྱིར་བཏང་གི་དམག་དཀྱུས་མ་གི་ནང་ན་ལུ་རྟ་རྒྱུག་བཏང་པ་ཅིན་ད་སྟག་རོང་གི་དམག་འདི་གནམ་མེད་ས་མེད་རྟ་རྒྱུག་བཏང་ནི་ལུ་མཁས་དྲགས་ཨིན་ཟེར་མས་པ། ད་ཨ་ནི་འབད་ནི་འདི་གིས་ཁྲོ་ཐུང་གིས་ཏེ་རྟ་རྒྱུག་འདི་བཏང་པ་ཅིན་ཏེ་ནོར་ཨིན་རུང་རྟ་ཨིན་རུང་ར་ཨིན་རུང་ལུག་ཨིན་རུང་ཏེ་རྒྱལ་ཏེ་བཞག་འབདཝ་ད་ལུ་མངམ་འདི་ཏེ་ཁོང་གིས་ཐོབ་ནི་མས་པ་ཏེ། ད་ཨ་ནི་སྦེ་མནོ་བསམ་བཏང་སླབ་ཨིན་པས། ཏེ་འབད་རུང་ཏེ་ཐག་བཅད་འགྱོ་ཡི་ང་ལས་ཁོ་གི་བསམ་པ་འདི་ངན་པ་སྦེ་ང་ལས་འཆར་གཞི་འདི་ངན་པ་ཁོ་རའི་ཁ་ཐུག་ལས་སྒྲིག་ནི་གི་མནོ་བསམ་སྦེ་ང་ལས་ཏེ་རོགས་ཀྱིས་ཧ་གོ་སྦེ་ད་ཁོ་གི་བསམ་པ་འདི་ཐོག་ཏུ་མ་བབས་ཟེར་མས། མ་བབས་ཟེར་ཅི་རུང་ར་ཏེ་རོགས་ཡར་ལས་མར་གྱི་དཔོན་བློན་ཆེན་སྤྱི་དཔོན་དཔའ་བརྟུལ་གཞན་མི་ཚུ་གིས་ཐག་བཅད་འོང་པའི་ངང་ལས་ད་ཁོ་ག་ཅི་འབད་ཟེར་ཐབས་མེད་པར་ནང་སེམས་ཁོག་ལས་མ་རངས་རུང་ཕྱི་ཁ་ནས་སླབ་མ་ཚུགས་པར་ཏེ་བཟོད་པ་སྒོམ་སྟེ་གི་སྦེ་ཚུད་སྦེ་ད་ཨ་ནི་སྦེ་སྡོད་དགོཔ་ཐོན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཧོར་གྱི་རྒྱལཔོ་གིས་གཙོས་པའི་གི་ཁོང་ཆ་ཁྱབ་འདི་ཏེ་ཧོར་གྱི་རྟ་དང་ལུག་ནོར་ག་ཅི་ར་འབད་ཟེར་ད་ཨ་ནི་སྦེ་འབད་ཞིནམ་ད་དེ་ལས་ཏེ་དེ་ཁར་ཆ་བཞག་སྦེ་ད་ཨ་ནི་ཧོར་ལས་ཚུར་ཐོབ་མི་གི་རྟ་ནོར་ལུག་ག་ཅི་ར་འབད་ཟེར་ཅི་རུང་ར་ཏིག་ཏིག་སྦེ་བགོ་ཡོད་ཞིནམ་ད་ཅི་ཡར་ལས་སྤྱི་དཔོན་གྱི་བསྐུལ་བྱ་ལྟར་དུ་སྦེ་འབད་ཞིནམ་གེ་སར་རྒྱལཔོ་དང་སྲས་དགྲ་ལྷ་རྩེ་རྒྱལ་ལུ་ཡར་ སྐུ་སྐྱེས་ཕུལ། ད་ནཱ་ལས་མར་ཏེ་རིམ་པ་བཞིན་དུ་དེ་ལས་མི་འདི་བགོ་བཤའ་རྐྱབ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས། ད་བློ་ཁ་ཚིམ་ཏོག་ཏོ་སྦེ། ད་དེ་ལས་ཏེ་ཧོར་གྱི་སྡེ་ཚན་འདི་ཚུ་ཏེ་གནམ་མེད་ས་མེད་ཕྱི་གི་རྒྱུ་ནོར་ནང་གི་ལོངས་སྤྱོད་ཨ་ནི་ཚུ་ག་ར་ཏེ་གླིང་ལུ་ཤོར་བའི་ངང་ལས་ཏེ་སྡུག་བསྔལ་གྱིས་འབད་མ་ཚུགས། ལྷག་པར་དུ་ཏེ་བ་དུར་ཤན་པ་དྲག་དྲགས་འདི་ཚུ་རིམ་པ་བཞིན་དུ་དེ་ལས་ཏེ་གླིང་གི་ལག་པར་ཤོར། དེ་ལས་དམག་མི་འདི་ཚུ་དེ་ལས་ཏེ་མང་སུ་མང་སུ་སྦེ་ད་ཨ་ནི་སྦེ་ཤི་སྟེ་གི་སྦེ་འབད་བའི་ངང་ལས་ད་ཏེ་སྡུག་བསྔལ་གྱི་ངང་ལུ་དེ་ལས་ཏེ་རྫོང་འདི་བཟུང་སྟེ་སྦེ་ད་ཨ་ནི་སྦེ་སྡོད་དགོཔ་ཐོན་ཡི་ཟེར་ཨིན་པས། ད་དུས་ཚོད་ཨ་ནི་གི་སྐབས་ལུ་ཏེ་ཧོར་གྱི་བ་དུར་ཡོད་ན་མེད་ན་དོ་རུང་དེ་ལས་ཐང་པའི་ཕྱེ་མ་དཀར་འབུམ་ཟེར་མི་འདི་གིས་ཏེ་སླབ་ཅི་ཟེར་ཨིན་པས། ཡ་ད་ང་བཅས་དེ་སྦེ་སྡོད་དེ་གི་སྦེ་དེ་ལས་ཏེ་སྡུག་བསྔལ་མྱོང་སྟབས་མ་བདེཝ་ཨ་ནི་སྦེ་སེམས་སྐྱོ་སྡོད་སྡོད་པ་གིས་ཁུངས་ག་ནི་མེད། ད་རང་གིས་བཙོ་བའི་ཆང་མངར་རུ་སྐྱུར་རུ་འཐུང་དགོ་ཟེར་སླབ་ཨིན། རང་གིས་བརྩམས་མི་འཆར་གཞི་འདི་ལེགས་རུང་སོག་རུང་མཇུག་བསྡུ་ར་བསྡུ་དགོ། ད་དེ་སྦེ་སྡོད་པ་གིས་བློ་མེད་ཟེར་ཞིནམ་ད་ད་རིས་ང་གླིང་གི་སྒར་ནང་ལུ་ང་དཔའ་བོ་གྱེར་རྐྱང་སྦེ་འགྱོ་ཞིན་ན་སྦེ་རྟགས་མ་ཐོནམ་ཅིག་ར་གླིང་གི་སྒར་ནང་ལུ་རྟགས་མཚན་ཐོན་སོངམ་ཅིག་ར་བཟོ་ནི་ཨིན་ཟེར་ཞིནམ་ད་དེ་ལས་ཏེ་གནམ་མེད་ས་མེད་ང་རྒྱལ་གྱི་ཐོག་ལས་སྦེ་འབད་ཞིནམ་ཁོ་རའི་གི་གོ་ཁྲབ་འདི་ཚུ་གྱོན་འཁོར་གསུམ་འདི་ཚུ་བཀོ་སྦེ་འབད་ཞིནམ་ཏེ་ཁོ་རའི་གི་རྟ་དེ་ལས་བྱི་ཆུང་གདོང་ནག་ཟེར་མི་འདི་ལུ་ཞོན་སྦེ་འབད་ཞིནམ་ད་ཧོར་གྱི་རྒྱལཔོ་དང་བློན་པོ་བ་དུར་ཚུ་གི་སྐུ་མདུན་ལས་ཁས་བླངས་སྦེ་འབད་ཞིནམ་ཏེ་ཁོ་གིས་སྟག་ངང་ངང་གཟིག་ངང་ངང་སྦེ་གླིང་གི་སྒར་གྱི་སྟེང་དེ་གི་སྦེ་ཏེ་ལྕགས་རི་རི་རི་བཏང་འོང་ཡི་ཟེར་མས། ཁོ་མི་དཀརཔོ་ཅིག་ཨིན་ཟེར་མས་པ། ད་ཨ་ནི་སྦེ་འོང་མི་གི་སྐབས་ལུ་གླིང་གི་འདི་ཚུ་གིས་ཏེ་མཐོང་ཅི་ཨིན་ཟེར་ཨིན་པས་ལགས། གླིང་གི་འདི་ཚུ་གིས་མཐོང་ཞིན་ན་སྦེ་དེ་ལས་འོངམ་ད་ལུ་དེ་ལས་ཏེ་ཁོ་གིས་མཐོངམ་ད་ལུ་དེ་ལས་ཏེ་གླིང་གི་དཔའ་བརྟུལ་གྱི་གཟིག་གྲལ་ཁ་ལས་ཏེ་གོང་མ་འདི་གིས་སླབ་ཨིན་ཟེར་མས། ད་རིས་ཧོར་གྱི་སྒར་ནང་ལས་མི་ཅིག་ལྕགས་ཡུ་རུ་ཡུ་རུ་བཏང་འོང་མི་ལྟ་ས་ལྟ་བ་ཅིན་བཟོ་ལྟ་ལྟ་བ་ཅིན་ཨ་ནི་ཐང་པའི་བྱེ་མ་དཀར་འབུམ་ཟེར་མི་འདི་ཨིན་ར་འདྲ་ཡ་སྨ་རེ་ཟེར། ད་ཅི་ག་ཨིན་ན་ལྟ་ཤིག་ཟེར་སླབ་ད་ལུ་ཏེ་གླིང་གི་དཔའ་བརྟུལ་འདི་ཚུ་གིས་ལྟཝ་ད་ལུ་ད་དེ་ལས་ཏེ་ཨ་ནི་ཨིན་པས་ཟེར་མས། ཐང་པའི་བྱེ་མ་དཀར་འབུམ་འདི། ད་ཁོ་ཡང་དེ་ལས་ཏེ་གླིང་གི་སྒར་གྱི་ཏེ་སྦོ་ལོགས་ཁར་ས་སུ་ཅིག་ཁར་ལུ་དེ་ལས་ལྷོད་སོང་ལོ་ཟེར་ཨིན་པས། ད་ཨ་ནི་ལས་ཁོ་གིས་དེ་ལས་ཏེ་དང་པོ་ཕྲང་ཕྲང་ས་ར་ཏེ་དམག་མ་རྐྱབ་པར་སྐྱེས་པ་ཕོ་ཡི་གི་ཚུལ་གྱིས་སྦེ་བདག་ཅག་གང་དེ་ཅིག་ཁ་ལས་དེ་ལས་ཏེ་ཨ་ནི་ས་གོ་ནང་ལྷོདཔ་ཅིག་ཁ་ལས་ཏེ་ཁོ་གིས་གླུ་ཅིག་བཏང་ཡི་ཟེར་མས། ཡ་ཁོ་རེ་གླིང་གི་ཕྲུ་གུ་ཆ་ཁྱབ་ཅིག་དྲག་པ་ཅིན་སྒར་ནང་ལུ་ཡིབ་མ་སྡོད་པར་དཔའ་བོ་ངེ་གི་གདོང་ལུ་ཐོན་ས་ཟེར་ག་དྲག་མི་འདི་ཟེར་ཞིནམ་ཏེ་ཁོ་གིས་གླུ་ཅིག་དེ་སྦེ་བཏང་ཡི་ཟེར་མས། ལྷ་ཡར་མཁན་གནམ་ཐེལ་ར་དཀར་སྐྱ། བར་མཁན་བར་ཐེལ་ཁྲ་བོ་སྐྱ། མར་མཁན་ས་ཐེལ་ནག་རྫི་སྐྱ། གུར་དཀར་བསྟན་པ་དར་བར་མཛོད་ཟེར། ད་དེ་ལས་ནི་གུར་ནག་ཐལ་མོ་རྐང་གཅིག་དང་། ཡུལ་ལྷ་གངས་དཀར་དཔལ་མོ་དང་། ཤན་པའི་ཅོ་ལ་ཚལ་གྱི་ཚལ་ཞུ་བཅས། ཏེ་དམིགས་བསལ་སྦེ་ར་ཡང་གི་ཏེ་ད་རིས་དཔའ་བོ་ངེ་གི་ཏེ་གདོང་གྲོགས་མཛོད་ཟེར། ད་ཐང་པའི་བྱེ་མ་དཀར་འབུམ་ངེ་གི་དཔལ་དང་མགོན་ཁྱེད་ཆ་ཁྱབ་ཀྱིས་གཟིགས་དགོ་ཟེར། ད་ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ཐང་མི་ལོ་འདྲ་བའི་སྦུག་ལུ་དེ་ལས་ཏེ་བུ་ཤེལ་བུ་ཨ་ནི་གི་རྫོང་དགུ་རྫོང་གི་བཅུད་ལུ་ད་ཨ་ནི་ནཱ་གི་ཐང་པའི་བྱེ་མ་དཀར་འབུམ་ཟེར་མི་འདི་ང་ཨིན་ཟེར་མས། གླིང་གི་ཧོར་གྱི་ཤན་པ། དེ་ལས་ང་ལུ་ངེ་གི་གཟུགས་ལུ་གཡོ་འགུལ་མེད་ཟེར་མས། འགྱུར་བ་མེད་པར་བརྟན་པོ་སྦེ་འདི་རི་འདི་ལུ་ཆ་བཞག་ད་ཟེར་སླབ་མས། རི་འདི་ལུ་གཡོ་འགུལ་མེད་དོ་བཟུམ་སྦེ་ཕོ་ང་ལུ་གཡོ་འགུལ་མེད་ཟེར་སླབ་མས། དེ་ལས་ནཱ་ལས་ཕར་འཕངས་པ་ཅིན་རྐྱབ་པ་ཅིན་ག་དེ་རྐྱབ་ས་ཅི་རུང་ཕོ་སེ་ཅིག་འདི་བཏོག་བཏང་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཐང་པའི་བྱེ་མ་དཀར་འབུམ་ངེ་གི་མདའ་དང་ནམ་མཁའ་ལས་བབས་པའི་གི་ཐོག་དམརཔོ་འདི་གཉིས་ཨིན་སྨ་རེ་ཟེར་སླབ། རྒྱུག་འགྱོ་བ་ཅིན་བདའ་འགྱོ་བ་ཅིན་ཟིན་མ་ཚུགས་བདའ་མ་ཚུགས་ག་ཡང་མེད་ཟེར་མས། ཨ་ནི་ག་སྨོ་ཟེར་བ་ཅིན་ཀེའུ་སི་རླུང་དང་ངེ་གི་འོག་ལུ་ཞོན་མི་གི་རྟ་འདི་ཨིན་ཟེར་སླབ་མས། དེ་བཟུམ་སྦེ་ཨ་ནི་ཨིན་ཟེར་གྱི་ལོ་རྒྱུས་འདི་འཛམ་བུ་གླིང་རྒྱ་དང་བོད་ག་ཏེ་ལས་ཕར་ཡང་གྲགས་ཏེ་སྡོདཔ་ཨིན་ཟེར་སླབ་མས་ལགས། ད་གནམ་དང་ས་གཉིས་ཀྱི་བར་ན་གུ་ལུ་ཨ་ནི་སྦེ་ངེ་གི་གཏམ་ལོ་རྒྱུས་འདི་ཚུ་ཨ་ནི་སྦེ་གྲགས་སྡོདཔ་ཨིན་ཟེར་སླབ་མས། ཧོར་གྱི་རྒྱལ་ཁབ་ནང་བཟུམ་ཅིག་འབད་ས་ཅི་རུང་ར་མི་ངེ་གི་ལོ་རྒྱུས་འདི་སླབ་དགོ་པ་ཅིན་ཡར་དཔོན་གུར་དཀར་རྒྱལ་པོའི་གི་ད་ཅི་ཁ་ལུ་ང་བློ་བླན་བློ་དྲང་དྲང་སྦེ་སླབ་ཆོག་མི་གི་མི་ཅིག་ཨིན་ཟེར་སླབ་མས། བསྟུན་གྲོས་ཅན་བསྟུན་གྲོས་རྐྱབ་སའི་གི་མི་ཅིག་ང་ཨིན་སྨ་རེ་ཟེར་སླབ་མས། འཛིང་དགོཔ་བཟུམ་ཅིག་འབད་བ་ཅིན་ཕོ་རྒོད་པའི་གི་ནང་ན་ལས་ཕོ་རྒོད་དཔའ་བོའི་གི་དཔའ་བོ་དྲག་ཤོས་ཅིག་གི་གྲངས་སུ་ང་ཨིན་ཟེར་སླབ་མས། ད་རིས་ཁྱེད་གླིང་གི་སྒར་ནང་ཡོད་མི་གི་གླིང་གི་ཕྲུ་གུ་ཆ་ཁྱབ་ནཱ་ཉན་ཟེར་སླབ་མས། ཁྱོད་ང་བཅས་ཧོར་གྱི་མི་ ང་བཅས་ཧོར་གྱི་རྒྱལ་ཁབ་རང་གི་རྒྱལ་ཁབ་རང་གིས་བཟུང་སྡོདཔ་ད་ལུ་ཁྱེད་དེ་སྦེ་ག་ཅི་སྦེ་འོང་དགོཔ་སྨོ་ཟེར་སླབ་མས། ང་བཅས་དཔེ་བཞག་ནི་ཡོད་སྨ་རེ་ཟེར་སླབ་མས། ཨམ་ཉམ་ཆུང་འདི་དེ་ལས་ཚ་ཁ་མ་ཚུད་པར་ག་ཅི་ར་འགྱོ་འགྱོཝ་ད་ལུ་སྟག་འདི་ཚུ་གིས་གནམ་མེད་ས་མེད་སྦེ་འོང་པ་ཅིན་མཐའ་མ་སྟག་རང་སྲོག་ལུ་ཐུག་ནི་ཉེན་ཁ་ཡོད་ཟེར། ཨ་ནི་བཟུམ་སྦེ་ཁྱེད་གླིང་གི་དཔའ་བརྟུལ་ཆ་ཁྱབ་ཀྱིས་ད་མཚམས་ཚོད་འབད་བ་ཅིན་མི་དྲག་ག་ཟེར་སླབ་མས། མཚམས་ཚོད་མ་ཟིན་བཟུམ་ཅིག་འབད་བ་ཅིན་ཉིནམ་འདི་གིས་ང་ལུ་སྒྲིབ་པ་ག་གིས་སྒྲིབ་མི་ཚུགས་ཟེར། འཛམ་བུ་གླིང་མེན་པར་བསད་ནི་ཨིན་ཟེར་ག་ཅི་ར་ཨ་ནི་འོང་པ་ཅིན་སྦུག་ལུ་སྤྲིན་དང་ས་མ་དོ་ཁ་ཐུག་རྐྱབ་སྟེ་གི་སྦེ་ཉིན་མཚན་སྒྲིབ་ནི་ཡོད་སྨ་རེ་ཟེར་སླབ་མས། དེ་བཟུམ་སྦེ་ཁྱེད་གླིང་འདི་ཚུ་རང་ཚོད་རང་གིས་མ་ཟིན་བཟུམ་ཅིག་འབད་བ་ཅིན་མཐའ་མ་ཧོར་གྱི་ལག་པར་ཚུད་ནི་གི་ཉེན་ཁ་ཡོད་ཟེར་སླབ་མས། དམིགས་བསལ་སྦེ་ར་ང་ཐང་པའི་གི་བྱེ་བ་དཀར་འབུམ་འདི་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་སྐྱེས་པ་ཕོ་ཡི་དཔའ་ཁ་མ་ལངས་པར་དམག་ནང་འོང་ཞིནམ་ལས་སྐྱེས་པ་ཕོ་ཡི་དཔའ་རྟགས་ལེན་མ་ཚུགས་པར་དོན་མེད་སྟོང་ལོག་སྦེ་ཚར་གཅིག་ར་ལོག་འགྱོ་མ་མྱོང་ཟེར། མདའ་རྐྱབ་རེ་རྐྱབ་ས་ཅིག་འདི་ཕར་ལུ་གཏོར་མ་ཚུགས་པར་རྩ་དང་སྤུ་ལས་ར་དེ་ལས་ཏེ་འབད་མ་མྱོང་ཟེར་སླབ་མས། ཉིནམ་ད་རིས་བཟུམ་ཅིག་འབད་ས་ཅིག་རུང་ར་ང་གིས་མདའ་འཕང་ནི་ང་ཁྱེད་དང་གཅིག་ཁར་ལུ་འགྲན་བསྡུར་འབད་ནི་ཟེར་སླབ་མས། ངེ་གི་མདའ་གིས་འབག་སྦེ་ཁྱེད་གླིང་གི་སྒར་ནང་ལུ་བདེན་པ་རྒྱང་ཐོས་ཡོད་པ་ཅིན་ཐོན་ཤོག་ཟེར་སླབ་མས། ངེ་གི་གདོང་བཟང་སྟེ་གི་སྦེ་ཡིབ་མ་སྡོད་པར། དེ་དང་བསྟུན་ཏེ་སྦེ་གི་བཙུན་དཔོན་དགྲ་ལྷ་རྩེ་རྒྱལ་ཡོད་རུང་ཐོན་ཤོག་ཟེར་སླབ་མས། དེ་ལས་ཨ་རྒས་ཟེར་སླབ་མས། སྤྱི་དཔོན་ཡོད་རུང་ཐོན་ཤོག་ཟེར་སླབ་མས། དེ་ལས་དཔའ་བོ་ཕོ་རྒོད་པོ་དཔའ་གླང་མི་སྤྱང་དཀར་པོ་ཡོད་རུང་ཐོན་ཤོག་ཟེར་སླབ་མས། ཕོ་ངར་དྲག་དགའ་བདེ་ཆོས་སྐྱོང་བེར་ནག་ཡོད་རུང་ངེ་གི་གདོང་ཁ་ལུ་ཐོན་ཤོག་ཟེར་སླབ་མས། དེ་ལས་དཔའ་གསར་ཨ་ལུ་ཆུང་ཀུ་ཁྲོ་ཐུང་གི་སྲས་ཨིན་མས་ཏེ་སྨོ། རོང་ཚ་དམར་ལེབ་ཟེར་མི་འདི་ཁྱོད་ཡོད་རུང་ཐོན་ཤོག་ཟེར་སླབ་མས། དེ་ལས་ཏེ་ཕུང་ཐེ་རྒྱལཔོ་ཁྲོ་ཐུང་ཡོད་རུང་ཤོག་ཟེར་མས། ད་འདི་རང་གིས་ཕྲང་མ་འབད་བ་ཅིན་ཕྱི་གི་མི་གིས་རང་ལུ་ཆ་མ་བཞག། མི་འདི་ཤོབ་ར་རྐྱབ་ཁུངས་ག་ནི་མེད་ཟེར། ནང་གིས་ཆ་མ་བཞག་པས། ཏེ་ཁྲོ་ཐུང་ཧོར་གྱིས་ཆ་མི་བཞག་པས། གླིང་གིས་ཆ་མི་བཞག་པས། ཁྲོ་ཐུང་འབད་ཞིནམ་ད་ཏེ་ཁོ་གིས་ནཱ་ལས་འབོ་བའི་སྒང་ལས་ཕུང་ཐེ་ཟེར་སླབ་དེས་པ་སྨོ་ཤིག། ཕུང་ཐེ་ཁྲོ་ཐུང་ཡོད་ས་ཅིག་རུང་ར་ད་རིས་ངེའི་གདོང་ཁྱིམ་ཐོན་ཤོག་ཟེར། ད་དམུ་ལྕང་རིན་ཆེན་དར་རུ་གླིང་གི་སྲས་ཡོད་རུང་ཐོན་ཤོག་ཟེར་སླབ་མས། དེ་ལས་དེ་བཟུམ་སྦེ་རྔམ་བདུད་མོ་ཡན་ཆད་ཐོན་ལ་ཤོག་ཟེར། དེ་ལས་ཏེ་བྱང་གི་དཔའ་མོ་ཨ་སྟག་ཀླུ་མོ་ཟེར་བུམོ་ཨིན་མས་སྨོ། ཨ་ནི་བྱང་གི་དམག་དཔོན་བུམོ་ཅིག་ཨ་ནི་ཁྱོད་ཡོད་རུང་ངེའི་གདོང་ཁྱིམ་ཐོན་ཤོག་ཟེར་སླབ་མས། ངེའི་གདོང་ཁྱིམ་བཟང་ཤོག། ང་ཁྱེད་སྒུག་སྟེ་ར་སྡོད་ཟེར་མས། ང་གོམ་ཐེངས་གང་ར་རྒྱབ་བཤུད་རྐྱབ་སྟེ་གི་སྦེ་འགྱོ་འགྱོ་མི་གི་མི་ཅིག་ང་མེན་སྨ་རེ་ཟེར་སླབ་མས། ང་ད་རིས་ཁྱེད་ཀྱི་གདོང་ཁ་ལུ་ད་ཨ་ནི་སྦེ་བབས་ཡོད་ཟེར་སླབ་མས། ཨམ་འདི་ཚུ་ལུ་དགོ་ནི་འདི་ཤ་སྦེ་དེ་འབདཝ་ད་འདྲོག་སྟེ་གི་སྦེ་ཤ་ཟ་བར་འགྱོ་ནི་ད་ཨ་ནི་སྦེ་འགྱོ་འགྱོ་མི་མི་ཅིག་ང་མེན་ཟེར་སླབ་མས། སྟག་བཟུམ་ཅིག་ཨིན་ཟེར་སླབ་མས། སྟག་བཟུམ་སྦེ་རྔམ་སྟེ་གི་སྦེ་མཆོང་འོང་མི་གི་དགྲ་ལུ་ཨ་ནི་མི་ཅིག་ང་ཨིན་སྨ་རེ་ཟེར་སླབ་མས། ད་ཁྱེད་ར་ཆ་ཁྱབ་སྦེ་སྐྱེས་པ་ཕོ་ང་གིས་ཁོ་གི་གདོང་ལེན་ཚུགས་ཟེར་མི་གི་སྙིང་སྟོབས་ཡོད་པ་ཅིན་ངེ་གི་གདོང་ཁར་ཐོན་ཤོག་ཟེར། ད་འདི་མེན་པ་ཅིན་ཁྱེད་རེ་རེ་བཞིན་དུ་ཐོན་འོང་ནི་མེད་པ་ཅིན་ང་སྤྱིར་བཏང་གི་དམག་སྒར་འདི་ད་རིས་གཏོར་ར་གཏོར་ནི་ཨིན་ཟེར། གླིང་གི་དམག་སྒར་འདི་ཐལ་སུ་ལོག་ལོག་ཅིག་ང་གིས་མ་བཟོ་བར་བཞག་ར་མི་བཞག་ཟེར་མས། ཁྱེད་ཀྱི་གླིང་གི་ཕྲུ་གུ་འདི་ཚུ་ཨམ་ངུ་སྟེ་ཅིག་ད་རིས་ང་གིས་ངུ་བཅུག་གེ་སྨ་རེ་ཟེར་འབད་ཞིནམ་ཁོ་གིས་ཕར་ལས་ཆུང་ས་ས་ཅིག་ཁར་ལྷོདཔ་ད་ལུ་ད་ཨ་ཁུ་སྤྱི་དཔོན་གྱིས་དེ་ལས་ནཱ་ལས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས། ད་ཨ་ནི་འབདཝ་ད་ལུ་ནཱ་ལས་གླུ་འདི་བཏང་མི་སྒང་ལས་དེ་རུ་ལམ་ལུགས་བཟུམ་སྦེ་ཨིན་དོ་མས། སྐྱེས་པ་ཕོ་ཡི་གི་ཏེ་ཉན་དགོ་དོ་མས་ཏེ། ད་ཨ་ནི་འབད་ནི་འདི་གིས་ཨ་ཁུ་སྤྱི་དཔོན་གྱིས་ཁོ་ཕར་ལས་མ་མཆོངམ་ཅིག་ཁར་ལུ་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་གླུ་རེ་རེ་མེད། མི་རིགས་ཀྱི་གླུ་རེ་མ་ལེན་མ་ཏེ་ཀ་མེད་ཨིན་མས་ཟེར་སླབ་མས། རེ་རེ་མ་ལང་ཚོད་ཡོད་རེ་ཟེར་མས། ད་གླུ་འདི་ལས་སྐྱིན་སྐྱིད་པའི་ཇ་དང་ཆང་གི་ཏེ་ཚ་རུ་ལུ་ཟེར་གླུ་ལེན་ནི་ཡོད་ཟེར་སླབ་མས། མདུང་བདུད་པའི་རང་སེམས་གསོ་ཡི་གི་སྐྱོ་རོགས་ཟེར་ཨ་ནི་སྦེ་ལེན་ནི་ཡོད་ཟེར་སླབ་མས། ད་ད་རིས་སྐྱབས་བསླུ་བ་མེད་པའི་གི་དཀོན་མཆོག་གསུམ་ཁྱེད་ཆ་ཁྱབ་དུས་རྣམ་པ་ཀུན་ཏུ་འབྲལ་བ་མེད་པ་ཉིད་སྤྱི་གཙུག་ལུ་བཞུགས་གནང་ཟེར་སླབ་མས། ད་ཁྱེད་གླིང་གི་དཔའ་བརྟུལ་ཆ་ཁྱབ་ང་དཔའ་ལ་རྒན་པོ་ངེ་གི་ཚིག་འདི་ལུ་གསན་ཞིནམ་ལས་དོན་དག་སེམས་ཁར་བཞག་ཟེར་སླབ་མས། རྣམ་ཅོ་རྣ་ཡི་དབང་པོ་འདི་གིས་བརྒྱུད་ཞིནམ་ལས། ད་ཐང་པའི་གི་དཔོན་ཧོར་གྱི་བ་དུར་ཁོ་རྔམ་རྔམ་ར་འདྲཝ་སྦེ་ཁོ་ར་ཨིན་ར་འདྲཝ་སྦེ་ད་ཨ་ནི་སྦེ་འོང་ནི་ཟེར་སླབ་མས། ད་བརྟག་ཞིབ་དཔྱད་བལྟ་བ་ཅིན་འདྲོག་དགོཔ་ཅིག་མིན་འདུག་ཟེར་སླབ་མས། ཁོ་གིས་འོང་ནི་འདི་འོང་མས་ཟེར་མས། དཔེར་ན་བྱ་རྒོད་དང་བྱ་ཁྭ་ཏ་འདི་ཚུ་ལུ་ཤ་ལུ་བཟུང་མ་འོངམ་དེ་ཤ་ལུ་མཆོངམ་དེ་ཁོ་གིས་མཆོང་སྟེ་གི་སྦེ་དེ་སྦེ་འོང་དེས་ཟེར། ད་ ད་ཨ་ནི་བཟུམ་ཅིག་ར་འོང་ཟེར་མས། ཁོ་བྱ་འདི་ཚུ་ཤར་ལུ་མཆོང་འོངམ་ད་ལུ་ཏེ་ལག་པ་ལུ་མདའ་དང་གཞུ་ཡོད་པ་ཅིན་ད་ཨ་ནི་བཏོན་པ་ཅིན་ཏེ་དེ་ལུ་འདྲོག་པས་ཟེར་མས། འཕུར་འགྱོ་ཡི་ཟེར་མས། ལོག་སྟེ་ཚུར་ཆགས་མ་འོང་མས། ཨ་ནི་བཟུམ་སྦེ་ཁོ་ཡང་ཕར་ལས་རྔམ་རྔམ་ར་འདྲཝ་སྦེ་ཨིན་ར་འདྲཝ་སྦེ་འོངམ་ཨིན་པས། དེ་འབདཝ་ད་ལུ་ནཱ་ལས་ང་བཅས་ཀྱིས་གདོང་བཟའ་འོང་པ་ཅིན་ཁོ་གི་གདོང་འདི་བཟེད་མ་ཚུགསཔ་ཅིག་མེད་ཨིན་ཟེར་སླབ་མས་ལགས། དེ་འབད་ནི་འདི་གིས་ད་ཁོ་གི་གདོང་ལེན་འབད་མི་འདི་ཐོན་ར་ཐོན་དགོ། ད་རིས་ངེས་པར་དུ་ཐོན་ར་ཐོན་དགོ། ག་ཨིན་སྨོ་ཟེར་སླབ་མས། ད་གླིང་གི་དཔུང་འདི་ཁོ་གིས་གཤག་ནི་ཨིན་ཟེར་སླབ་མས། གླིང་གི་དཔུང་དམག་འདི་གཤག་པ་དང་བཅས་པ་ལུ་སྐྱེས་པ་ཕོ་ཡི་རྩལ་སེང་གེ་བཟུམ་སྦེ་དགོ་ཟེར་སླབ་མས། ད་གླིང་གི་དམག་དཔུང་འདི་གཤག་དགོ་པ་ཅིན་དེ་གི་རྔམ་བརྗིད་འདི་སྟག་བཟུམ་སྦེ་དགོ་ཟེར་སླབ་མས། སྙིང་སྟོབས་འདི་ཚུ་ཏེ་དཔའ་བོ་ཨ་ནི་བཟུམ་སྦེ་དགོ་ཟེར་སླབ་མས། ད་དེ་ཡོད་པ་ཅིན་དེ་ཅིག་ར་ཨིན་ཟེར་སླབ་མས། ཏེ་དེ་མེན་པ་ཅིན་ཏེ་ཁོ་གིས་ཚ་ཁ་ཚུད་ཁ་མི་ཚུད་མི་ཤེས་ཟེར་སླབ་མས། ཁྱེད་ཆ་ཁྱབ་སྦེ་བློ་དཔའ་ཞུམ་དགོཔ་མེད། སྙིང་སྟོབས་དཔའ་བོ་གླིང་གི་དཔའ་བརྟུལ་གྱི་སྟེང་ལུ་དེ་བ་དྲགཔ་ག་ཡང་མེད་ཟེར་སླབ་མས། ཁོ་གིས་འཛིན་ནི་ཟེར་སླབ་མས། འཛིན་རུང་འཛིན་ཆོག་ཆོག་སྦེ་ད་ཁྱེད་ར་ཆ་ཁྱབ་ཀྱི་གྲལ་ཁ་ལས་ད་ཁོ་གི་གདོང་ལེན་ནི་ཏེ་ཁས་ལེན་ཐོན་མི་ག་ཡོད་ཟེར་ཡོད་པ་ཅིན་ཟུར་ཁར་ཐོན་ཟེར། ཁོ་མི་དོན་ཧིང་མེད་པའི་གི་མི་སྡར་མ་མི་མེད་པའི་གི་ཁུངས་མེད་པའི་གི་དེ་ལས་ཏེ་བློ་ཨ་ནི་སྦེ་སླབ་སྡོདཔ་ཨིན་པས་ཟེར་སླབ་མས། ཁོ་བཟུམ་མའི་གི་མི་ལུ་དེ་ལས་ཏེ་འདྲོག་དགོཔ་ག་ནི་མེད་ཟེར་སླབ་མས། ཁོ་གིས་ཕོ་རྒོད་པོ་ཡོད་པ་ཅིན་སྒེར་རྐྱང་སྦེ་ཕྱེ་ནི། དེ་མེད་པ་ཅིན་གླིང་གི་དམག་འདི་གཤག་བཏང་ནི་ཨིན་ཟེར་སླབ་མས། ཁོ་གིས་འབད་ཚུགས་མི་ཚུགས་མི་ཤེས་ཟེར་སླབ་མས། གདོང་ཐུག་པའི་གི་ཚེ་ན་ག་དེ་འབད་འོང་ག་མི་ཤེས་ཟེར་སླབ་མས། ད་འདི་ལུ་སླབ་ནི་ཡོད་ཟེར་སླབ་མས། ཉིནམ་གཅིག་གི་དབང་ཐང་རླུང་རྟ་སྦེ་མི་ཅོག་ཅོག་འདི་གིས་ཁྲེ་རེ་སྐབས་ཚ་ཁ་ཚུད་ནི་ཡོད་ཟེར་སླབ་མས། ཁྲེ་རེ་སྐབས་ཚ་ཁ་ཚུད་མི་འདི་གིས་ཏེ་མ་ཚུད་པར་སྦེ་ལུས་ནི་ཡོད་ཟེར་སླབ་མས། དེ་འབད་ནི་འདི་གིས་སྤྱིར་བཏང་གི་ཁོ་ད་ཏེ་ཁྱེད་གླིང་གི་དཔའ་བརྟུལ་འདི་ཚུ་འདྲོག་དགོཔ་འཚེར་དགོཔ་མེད། ཨིན་ཟེར་ཅི་རུང་ར་ག་དེ་སྦེ་འབད་དགོཔ་ཨིན་ན་མི་ཤེས། རང་གིས་རང་ཚོད་དེ་རང་གིས་བཟུང་དགོཔ་འབད་དགོ་སྨ་རེ་ཟེར། ད་ཁྱེད་ཆ་ཁྱབ་ཀྱིས་འབད་ཚུགས་ལུགས་ཚུགས་ཟེར་དོ་རུང་ཧམ་ཤ་ཁ་སྐད་མཚམས་ཚོད་མེད་པར་འབད་ནི་མི་འོང་ཟེར། ད་ང་གིས་སླབ་མི་གཏམ་འདི་གོ་ཡི་ག་གླིང་གི་དཔའ་བརྟུལ་ཚུ་ཟེར་ཨ་ནི་སྦེ་སླབ་ད་གླིང་གི་དཔའ་བརྟུལ་ཆ་ཁྱབ་ཀྱི་གྲལ་ཁ་ལས་ང་འགྱོ་ནི་ཁོ་འགྱོ་ནི་ཟེར་གཅིག་གིས་གཅིག་གནམ་མེད་ས་མེད་ཁ་ཐོག་རྐྱབ། ཁྱོད་སྡོད་ང་འགྱོ་ནི་ཟེར་ད་ཨ་ནི་སྦེ་གདོང་གིས་མཆོང་འོངམ་ད་ལུ་དེ་ཚེ་དོ་རུང་ཁོང་ཆ་ཁྱབ་དེ་སྦེ་སྡོད་པའི་བར་ན་ཁོ་ལུ་ར་ད་དེ་ལས་ཧེ་མ་དོ་རུང་ཁྲོ་ཐུང་འདི་ཐོན་ཡར་སོང་ནུག་ཟེར་མས། ཁྲོ་ཐུང་གིས་ང་ཨིན་ཟེར་ཞིནམ་ད་འདི་གི་ཤུལ་ད་དེ་གི་སྦེ་འབད་ཞིནམ་གླིང་གི་དཔའ་བརྟུལ་ཆ་ཁྱབ་ཀྱི་གྲལ་ཁ་ལས་དེ་ལས་ཏེ་དཔའ་མོ་ཨ་སྟག་ཀླུ་མོ་དེ་ལས་ཏེ་བྱང་གི་དེ་ལས་ཏེ་དམག་དཔོན་བུམོ་ཨིན་མོ་མོ། ཨ་ནི་ཁོང་གཉིས་དེ་ལས་ཏེ་ཧེ་མ་ཐོན་ཡར་སོང་ནུག་ཟེར་མས། ཐོན་ཏེ་གི་སྦེ་རྒྱུག་རྒྱུགཔ་ད་ལུ་ད་གཞན་གྱི་དཔའ་བརྟུལ་ཆ་ཁྱབ་འདི་དེ་ལས་ཏེ་སྡོད་ད་ཡི་ཟེར་སླབ་མས། ཏེ་ལེ་ཤ་རྒྱུག་འགྱོ་བ་ཅིན་ཁོང་གིས་ཅོག་ཅོག་སྦེ་རྩིཝ་མས་པ། མི་གཅིག་ལུ་མི་གཅིག་ལུ་ལེ་ཤ་རུང་ནི་འདི། ད་ཨ་ནི་སྦེ་དེ་ལས་ཏེ་ཐོན་འགྱོཝ་ད་ལུ་དེ་ལས་ཏེ་ཁྲོ་ཐུང་འདི་ཧེ་མ་ར་ཕར་ལས་གནམ་མེད་ས་མེད་སྦེ་ཏེ་རྒྱུག་རྒྱུག་སྟེ་གི་སྦེ་འབདཝ་ད་ལུ་ཁ་ཐོག་རྐྱབ་རྒྱུག་རྒྱུག་ཡི་ཟེརཝ་ད་འབད་བ་ཅིན་ཁོ་ལྟ་བུ་གི་ཆ་རོགས་གཞན་ཐོན་འོང་ནུག་རྒྱུག་རྒྱུག་ཡི་ཟེརཝ་ད་ལུ་ག་ཡང་མེད་པར་དཔའ་མོ་ཨ་སྟག་ཀླུ་མོ་དང་ཁོང་གཉིས་མེན་ས་སོ་ཡི། དཔའ་མོ་ཨ་སྟག་ཀླུ་མོ་གི་ཧེ་མ་ཡང་ཁོ་ཐོན་སོང་ནུག་ཟེར་སླབ་མས། ཏེ་ཁོ་ཐོན་ཏེ་གི་སྦེ་དེ་ལས་ཏེ་རྒྱབ་ཤི་ག་ཅི་ལོ་ཧེ་མ་ཐོན་སོང་པའི་ངང་ལས་དེ་ལས་ཏེ་ཐང་པའི་བྱན་པ་དཀར་འབུམ་འདི་གིས་འོང་དེས་ཟེར་མནོ་བསམ་བཏང་མི་ཤུལ་གྱི་ཅུ་འདི་བཏོན་གྱི་ཅུ་འདི་གི་མགུ་ཏོ་འདི་ཕུག་སྦེ་དེ་ལས་ཏེ་སྒུག་སྡོད་དེ་ན་ར་ཁྲོ་ཐུང་ཕར་རྒྱབ་ཁ་ལོག་བལྟཝ་ད་འབད་བ་ཅིན་གླིང་གི་དཔའ་བརྟུལ་ཆ་རོགས་ག་ཡང་མེད་པར་དཔའ་མོ་ཨ་སྟག་ཀླུ་མོ་དང་ཁོང་ར་གཉིས་ར་ཨིན་མས་ཟེར་སླབ་མས། དེ་ལས་ཏེ་ཕར་ལས་ཁོ་གིས་རྒྱབ་ཤི་སོ་གང་ར་རྐྱབ་མ་བཏུབ་སྦེ་སྡོད་པའི་ངང་ལས་ཁྲོ་ཐུང་འདི་ཕར་འགྱོ་འཕྲོ་སྦེ་ར་འགྱོ་མ་ཧུ་མ་ཨ་ནི་ལུ་བར་ན་ཁོ་ལུ་ཐིག་དེ་ཧེམ་དང་སྒུག་སྡོད་དགོཔ་ཐལ་ཅི་ཨིན་ཟེར་ཨིན་པས་ལགས། ཏེ་དཔའ་མོ་ཨ་སྟག་ཀླུ་མོ་འདི་གིས་དེ་ལས་ཏེ་ཐེ་ཚོམ་ག་ནི་མེད་པར་སྦེ་ཤུབ་རྒྱུག་ཟེར་ར་སྦེ་ཏེ་རྒྱུག་འོངམ་ད་དེ་ལས་དོ་རུང་ཁྲོ་ཐུང་གིས་ཨ་དོ་རུང་ཁོ་ཡང་མ་འདྲོག་ཟེར་བཏབ་སྟེ་གི་སྦེ་ཁོ་གིས་དཔའ་མོ་གི་རྟིང་བདའ་གནམ་མེད་ས་མེད་རྒྱུག་ཐོན་ཡི་ཟེར་སླབ་མས། ད་ཨ་ནི་གི་སྐབས་ལུ་དཔའ་མོ་ཨ་སྟག་ཀླུ་མོ་འདི་གིས་སླབ་ཡི་ཟེར་མས། ཡ་ད་རིས་དཔོན་ཁྲོ་ཐུང་ཟེར་ཁྱོད་བཞུགས་ད་ཟེར། ཁྱོད་ར་བཞུགས་ཟེར། ཁོ་མི་ཕུད་རྡོག་གཅིག་ལུ་ང་བཅས་གླིང་གི་དཔའ་བརྟུལ་གཉིས་ཀྱིས་ཁ་རུ་རྐྱབ་སྟེ་གི་སྦེ་འབད་བ་ཅིན་དེ་ལས་ཏེ་རོགས་ཀྱིས་ཁ་བཏང་མི་གཞི་ཅིག་ར་ཨིན། དེ་ར་མ་ཚད་ཁོ་མི་ཕུད་རྡོག་གཅིག་ལུ་ང་བཅས་གཉིས་རུབ་སྟེ་གི་སྦེ་འབད་དགོ་པའི་གི་རྒྱུ་མཚན་ག་ནི་མེད་ཨིན་ཟེར། ཁྱོད་ར་བཞུགས་ཤིག་ཟེར། ད་རེས་ཀྱི་ཉིནམ་འདི་ལུ་ཁོ་ཐང་པའི་བྱན་པ་དཀར་འབུམ་འདི་བསྒྲལ་ནི་འདི་གི་དུས་སྐབས་འདི་ང་ལུ་ཨིན། ཁྱོད་ར་བཞུགས་ཤིག་ཟེར་ཞུ་ནི་ཏེ་དཔའ་མོ་ཨ་སྟག་ཀླུ་མོ་འདི་གིས་ད་ཞུ་བཏང་མི་ཤུལ་དེ་ལས་ཨ་ནི་ཐང་པའི་བྱན་པ་དཀར་འབུམ་འདི་གི་གདོང་ཁར་ཐོན་མི་ཤུལ་ཏེ་དཔའ་མོ་ཨ་སྟག་ཀླུ་མོ་འདི་གིས་ཏེ་ཁོ་ལུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ། ད་རེས་ཨ་ནཱ་བཞག་ད་གེ་ལགས།